སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱིས་རྒྱང་བསྒྲགས་ཀྱི་ཏེ་དོགས་སེལ་གྱི་ལས་རིམ་ཅིག་ཏེ་དེ་སྦེ་ཕུལ་ནི་འབད་དོ་ཞུ་གེ་ལགས། ད་ད་རེས་ཀྱི་དོགས་སེལ་ལས་རིམ་འདི་ཏེ་ང་བཅས་ཀྱིས་ད་གཞུང་སྐྱོང་དང་དེ་ལས་དེ་བཟུམ་སྦེ་ལུ་ཏེ་ལྡོག་ཕྱོགས་ལུ་ཡང་གོ་སྐབས་ཕུལ། ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་ཀྱི་རྒྱལ་ཡོངས་ཚོགས་སྡེ་ལུ་ཡང་ཏེ་ཅོག་ར་འཐདཔ་སྦེ་ར་ཏེ་གོ་སྐབས་ཕུལ་ནི་གི་ཏེ་ད་ལས་རིམ་བརྩམས་ཞིནམ་སྦེ་ད་རེས་ནཱ་མར་ལུ་ཏེ་ལས་རིམ་འདི་དེ་གུ་ལུ་གཞི་བཞག་སྟེ་སྦེ་ཕུལ་དོ། ད་ཨ་ནི་འབདཝ་ད་ལུ་ད་རེས་ཀྱི་ལས་རིམ་འདི་ང་བཅས་ར་རྒྱལ་ཡོངས་ཚོགས་སྡེ་གི་ནང་ལས་ད་རྒྱལ་ཡོངས་ཚོགས་སྡེ་གི་ཏེ་མི་རྗེ་ཁྲི་འཛིན་བཀྲ་ཤིས་རྡོ་རྗེ་ནཱ་ལུ་བྱོན་ཏེ་མི་རྗེ་ཁ་ཐུག་ལས་ཞལ་གྱིས་བཞེས་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ལགས། ཏེ་མ་པ་ང་བཅས་ཀྱིས་ད་ཡུན་རིངམོ་ཡར་སོ་ཡི་ལགས། ད་རྒྱལ་ཡོངས་ཚོགས་སྡེ་དང་ནཱ་ལས་དེ་བཟུམ་སྦེ་གཞན་མི་གི་འབྲེལ་བ་ཡོད་པའི་གི་ཚོགས་སྡེ་ཚུ་ལུ་གོ་སྐབས་གནམ་མེད་ས་མེད་ཕུལ་མ་ཚུགས། ནད་ཡམས་ཀྱི་གནས་སྟངས་ལུ་བརྟེན་ཏེ་སྦེ་ང་བཅས་ར་སྐུ་མགྲོན་ཚུ་ནཱ་བཞུགས་ནི་གི་འོས་འབབ་མཇལ་མ་ཚུགས། ཨིན་ཏེ་ར་འབད་ཞུ་རུང་ཏེ་ད་རེས་ཏེ་ད་གནས་སྟངས་ཨ་ཙི་ཙི་ཏེ་ལེགས་ཤོམ་འགྱོཝ་ཅིག་ང་བཅས་ཀྱིས་ག་ར་ལུ་གོ་སྐབས་ཕུལ་ནི་རྩིས་རྐྱབ་སྟེ་འབདཝ་ད་ལུ་དེ་ཚེ་ལྡོག་ཕྱོགས་ལུ་ཡང་ཕུལ། ཏེ་ད་རེས་དེ་བཟུམ་སྦེ་ཏེ་ནཱ་རྒྱལ་ཡོངས་ཚོགས་སྡེ་གི་ཏེ་ད་མི་རྗེ་ཁྲི་འཛིན་ལུ་ཡང་གོ་སྐབས་ཕུལ་སྦེ་འབདཝ་ད་ལུ་ཏེ་ནཱ་གིས་ང་བཅས་ཞུཝ་ཅིག་ར་ཞལ་གྱིས་བཞེས་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ། ད་མ་པ་ད་ཁག་ཆེ་ཤོས་ཟེར་ཞུ་སྟེ་འབད་རུང་གཙོ་བོ་འདི་ར་ད་རེས་ང་བཅས་ར་ནད་ཡམས་ཀྱི་གནས་སྟངས་ནང་ལུ་ནད་ཡམས་འདི་ཐོན་མི་གི་ནམ་དུས་ལས་འགོ་བཙུགས་ཏེ་ང་བཅས་ར་གཞུང་གི་ཏེ་ལས་བྱེདཔ་ཚུ་ཡང་ཏེ་མང་ཤོས་ཅིག་ར་ཏེ་ད་འགྲོ་འགྲུལ་བཀག་དམ་ལས་བརྟེན་ཏེ་སྦེ་རང་རང་སོ་སོའི་ཁྱིམ་ནང་ཕར་སྡོད་དགོཔ་ཐོན། དེ་ལས་དེ་བཟུམ་སྦེ་ཞིནམ་ལས་ཏེ་གཞན་མི་ཚོགས་སྡེ་དང་ཡིག་ཚང་ནང་ཕར་ཕྱག་ལཱ་གནང་མི་ཚུ་ཡང་ག་ར་རང་རང་སོ་སོའི་གཟིམ་ཅུང་ནང་ཕར་ལུ་འགྲོ་འགྲུལ་བཀག་དམ་དང་འབྲེལ་སྡོད་དགོཔ་ཐོན་སྦེ་འབདཝ་ད་ལུ་རྒྱལ་ཡོངས་ཚོགས་སྡེ་ཐད་ཁར་འབདཝ་ད་ལུ་གནས་སྟངས་ཅིག་ག་དེ་སྦེ་ར་ཤར་ཏེ་སྦེ་ད་ཚུན་ཚོད་ག་དེ་སྦེ་ར་བཞུགས་ཡི་ག་ཅིག་དང་པ་ར་དེ་གསུང་གནང་ཟེར་བ་ཅིན་ལགས། ལགས། དང་པ་ར་སློབ་དཔོན་འཆི་མེད་དང་ཏེ་དེ་བཟུམ་ར་ནཱ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཚོགས་སྡེ་འདི་ལུ་ཡང་གོ་སྐབས་དེ་སྦེ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ད་རེས་ཏེ་ཡུན་རིང་གི་རྒྱབ་ལས་ཏེ་ནཱ་མི་མང་གི་གདོང་ཁར་དངོས་མཐོང་སྦེ་དེ་སྦེ་བཅར་ནི་གི་གོ་སྐབས་ཅིག་ཐོབ། དེ་ལས་ང་ར་ཁ་ཐུག་ལས་གསལ་ཞུ་དགོ་པའི་གི་ཏེ་དྲི་བ་ཡོད་མི་འདི་ཚུ་ཡང་ནཱ་བུ་གིས་གསུངས་སྦེ་འབདཝ་ད་ཏེ་དོགས་སེལ་ཕུལ་ནི་གི་ལས་རིམ་ཅིག་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་ལགས། ད་ང་བཅས་ཐད་ཀར་དུ་ཏེ་ནཱ་གི་དྲི་བ་གི་ལན་ལུ་མ་ཞུ་ཧེ་མ་ལུ་ཏེ་ད་ཚུན་ཚོད་བར་ན་ལུ་ཏེ་ད་གནམ་ལོ་2021ལས་ང་བཅས་ར་འབྲུག་རྒྱལ་ཁབ་རྐྱངམ་ཅིག་མེན་མས་ཟེར་ཞུ་ནི་ལགས། འཛམ་གླིང་རྒྱལ་ཁབ་ག་ཏེ་ལུ་ཡང་ཏེ་ཀོ་བིཌ་19གི་ནད་ཡམས་འདི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་སྦོམ་བྱུང་སྟེ་གིས་སྦེ་ར་འདུག་ཟེར་ཞུ་ནི་ལགས། ཏེ་གནམ་ལོ་2021ལས་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཡང་ནད་ཡམས་དབྱིན་ཟླ་གསུམ་པ་ལས་འགོ་ཐོག་དང་པ་ཐོནམ་ལས་འགོ་བཟུང་སྟེ་གིས་སྦེ་ཏེ་འཕྲལ་འཕྲལ་འགྲོ་འགྲུལ་བཀག་དམ་འབད་དགོཔ་ཐོན། ཏེ་ཏེ་ཨ་རྟག་འབད་མི་གི་ལཱ་འདི་ཏེ་ཨ་རྟག་ག་འབད་དོ་བཟུམ་སྦེ་དེ་སྦེ་འབད་ནི་མེད། འབདཝ་ད་སྟབས་བདེཝ་མ་བདེཝ་ཡུན་རིངམོ་སྦེ་ར་དེ་སྦེ་བྱུང་ཡི་ཟེར་ཞུ་ནི་ལགས། ཏེ་ཨིན་དེ་འབད་ཞུ་རུང་ར་ཏེ་ད་ལོ་གཉིས་ཀྱི་རྒྱབ་ཁར་ང་བཅས་ར་ད་ལྟོ་འཛམ་གླིང་རྒྱལ་ཁབ་ག་ཏེ་ལུ་ཡང་ཏེ་ད་གནས་སྟངས་འདི་ཚུ་ལེགས་ཤོམ་འགྱོ་སྟེ་གིས་སྦེ་བཏང་སྟེ་ཟེར་རུང་འདྲ་ལེགས་ཤོམ་མེད་པར་འགྱོ་སྟེ་གིས་སྦེ་བཏང་མི་གི་ཏེ་ཁ་འདྲཝ་མ་འདྲཝ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ལོ་གཉིས་ཀྱི་རིང་ལུ་ཏེ་ཚོང་ལཱ་གི་ལཱ་འབད་རུང་འདྲ་སྒེར་པ་གི་ལཱ་འདི་ཚུ་ཏེ་འདི་ཚུ་ལུ་སྟབས་བདེཝ་མ་བདེཝ་བྱ་སྟབས་མ་བདེཝ་སྦོམ་བྱུང་ཡི་ཟེར་ཞུ་ནི་ལགས། ཨིན་དེ་འབད་ཞུ་རུང་ར་ང་བཅས་ར་ཚེ་སྲོག་ལུ་དེ་ལས་སྲོག་གི་ཁ་ཐུག་ལས་སྟབས་མ་བདེཝ་སྦོམ་ཏེ་དེ་སྦེ་བྱུང་བྱུངམ་མེད་ཟེར་ཞུ་ནི་ལགས། ཏེ་མ་བྱུང་མི་འདི་ཏེ་ད་གཙོ་བོ་འདི་ར་ང་བཅས་ར་དབུ་ཁྲིད་བཟང་པོ་གི་འོག་ལུ་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོ་གི་འོག་ལས་ཏེ་ད་ཕྱག་ཞུ་མི་གདོང་ཁར་ཐོན་ཏེ་གིས་སྦེ་ཕྱག་ཞུ་མི་གཞུང་འབད་རུང་འདྲ་ཏེ་དེ་དང་གཅིག་ཁར་གདོང་ཁར་ཐོན་ཏེ་གིས་སྦེ་ཕྱག་ལཱ་གནང་མི་གསོ་བའི་ལས་བྱེད་པ་ཏེ་དེ་ལས་དེ་བཟུམ་སྦེ་ར་ཁྲིམས་སྲུང་འགག་སྡེ་དམག་སྡེ་བདེ་སྲུངཔ་དང་ཏེ་མི་མང་ཡོངས་ལུ་ཏེ་ད་རེས་གནམ་མེད་ས་མེད་བཀའ་དྲིན་བསམ་དགོཔ་འདི་ང་བཅས་ཁ་ཐུག་ལས་འབད་རུང་ཏེ་བཀའ་དྲིན་བསམ་དགོཔ་འདི་གལ་ཆེ། ཏེ་ང་བཅས་རྒྱལ་ཡོངས་ཚོགས་སྡེ་གི་ཚོགས་སྡེ་གི་ཁ་ཐུག་ལས་དང་མི་མང་ཡོངས་ཀྱི་ཁ་ཐུག་ལས་ཏེ་ཧིང་ཐག་མི་དཀྱིལ་ལས་ར་བཀའ་དྲིན་ཆེ་ཟེར་མི་ཅིག་ཞུ་གེ་ཟེར་ཞུ་ནི་ལགས། ཏེ་ད་ཐད་ཀར་དུ་ང་བཅས་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལུ་གཞི་བཞག་འདྲཝ་ཅིག་འབད་བ་ཅིན་ཏེ་ད་འདས་པའི་གི་ཚོགས་ཐེངས་ཟེར་ཞུ་དགོ་ནི་མས་ལགས། ཚོགས་ཐེངས་28པ་འདི་མཇུག་བསྡུ་ཚར་སྦེ་ཏེ་ཟླ་ངོ་གཅིག་དང་གཅིག་ལང་མ་ལང་ཅིག་ཁ་ལས་ཏེ་དེ་ལས་འགྲོ་འགྲུལ་བཀག་དམ་གྱི་གནས་སྟངས་འདི་ཡར་སོ་ཡི་ཟེར་ཞུ་ནི་ལགས། ཏེ་ཚོགས་ཐེངས་ཀྱི་རིམ་པ་འདི་མཇུག་བསྡུ་འབད་ཞིནམ་ཨ་རྟག་འབད་བ་ཅིན་ཏེ་རོགས་འཐུས་མི་འདི་ཚུ་རང་རང་སོ་སོ་གི་འདེམས་ཁོངས་ནང་ལུ་ཏེ་དེ་སྦེ་བྱོན། ཏེ་དེ་ལས་ཁོང་ར་གི་མི་སེར་ཚུ་དང་འབྲེལ་བ་འཐབ་སྟེ་གིས་སྦེ་དེ་སྦེ་མཛད་པའི་གི་ཐབས་ལམ་ཡོད་ཟེར་ཞུ་ནི་ལགས། ཨིན་དེ་འབད་ཞུ་རུང་ར་ཏེ་ད་འགྲོ་འགྲུལ་བཀག་དམ་ཐེངས་བཞི་པ་འདི་བྱུངམ་ལས་བརྟེན་ཏེ་གིས་སྦེ་ཏེ་དེ་ཚུ་ཐད་ཀར་དུ་རང་རང་སོ་སོ་གི་རྫོང་ཁག་ནང་ལུ་འདི་བྱོན་མ་ཚུགས་ཟེར་ཞུ་ནི་ལགས། མ་བྱོན་ཏེ་འབད་ཞུ་རུང་ར་ཏེ་ཕྱག་ལཱ་གི་གནང་ཐངས་ཀྱི་རིམ་པ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཏེ་ང་བཅས་ཀྱི་གནས་སྟངས་གནད་དོན་ག་ཅི་ར་གསུང་གྲོས་གནང་དགོཔ་ཨིན་ན་ད་མ་འོངས་པ་གི་ནང་ལས་ཕར་ད་ཚོགས་ཐེངས་འོང་ནི་འདི་ཚུ་ཡང་ཏེ་ག་ར་ཐུགས་ཐག་བཅད་བཅདཔ་ཡོད་པ་ལས་བརྟེན་ཏེ་གིས་སྦེ་དེ་ཚུ་དང་འཁྲིལ་ཏེ་གིས་སྦེ་ར་ཁོང་ར་ཡོངས་འབྲེལ་གྱི་ཐོག་ལས་འབད་ཞུ་རུང་འདྲ་ནང་ན་ཏེ་ད་ང་བཅས་ར་ཨིན་ཊར་ནེཊ་དང་སོགས་ཀྱི་ཐོག་ལས་ཝར་ཅུ་ཨལ་གྱི་ཐོག་ལས་སྦེ་ཏེ་ག་ར་གནང་སྟེ་གིས་སྦེ་དེ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ད་ཅི་ད་ནད་ཡམས་ཀྱི་གནས་སྟངས་ནང་ལུ་ང་བཅས་ར་ཏེ་ད་ལྟོ་སྐབས་ཐོག་ལུ་ཡོད་པའི་གི་ལྡོག་ཕྱོགས་ཚོགས་པའི་ཁ་ཐུག་ལས་གཞུང་ལུ་ཏེ་ད་དྲན་གསོ་དང་དེ་བཟུམ་སྦེ་ཞིནམ་ལས་ང་བཅས་ར་ཐབས་ལམ་དང་ཐབས་ཤེས་སྟོན་དགོ་པའི་སྐོར་ལས་དྲན་གསོ་ཕུལ་ཏེ་སྨོ་ལགས། དེ་བཟུམ་སྦེ་ང་བཅས་ར་ཚོགས་ཁང་གི་ཕྱི་ཁར་བཞུགས་མི་གི་ཏེ་དཔེར་ན་མི་སེར་དམངས་གཙོའི་ཚོགས་པ་བཟུམ་ཅིག་འབད་རུང་དེ་ཚུ་ཁ་ཐུག་ལས་ཏེ་གཞུང་ལུ་ཏེ་ད་མར་ཁུ་དང་འབྲེལ་བའི་གི་གོང་ཚད་དེ་ཚུ་ཡར་འགྱོ་བའི་སྐབས་སུ་ལུ་དེ་ཚུ་མར་ཕབ་ཆག་གི་ཐབས་ལམ་སྟོན་དགོ་པའི་གི་དྲན་གསོ་ཚུ་ལེ་ཤ་ར་ཕུལ་ཏེ་ཡོད་པ་ལགས། རྒྱལ་ཡོངས་ཚོགས་སྡེའི་ཁ་ཐུག་ལས་དེ་ཚུ་ཕུལ་ཏེ་ཡོད། ཏེ་གསང་བའི་ཐོག་ལས་ཕུལ་ཏེ་ཡོད་མ་ཤེས། ཏེ་ང་བཅས་ར་བརྡ་བརྒྱུད་ལས་བརྒྱུད་དེ་གིས་སྦེ་ཕུལ་ས་ཅིག་མ་མཇལ། ཏེ་ཨ་ནི་ཅིག་ཕུལ་ནི་གི་འོས་འབབ་མེདཔ་ལུས་སོངམ་ཨིན་ན་ཡང་ན་ག་དེ་སྦེ་ཅིག་མཛད་ཅི་ག་ཅིག། ལགས། ད་མ་པ་ད་ལྟོ་ཚུན་ཚོད་ཀྱི་གནས་སྟངས་འདི་ལུ་ང་ད་ཅི་གོང་ལས་ཞུ་དོ་བཟུམ་སྦེ་འདས་པའི་ལོ་གཉིས་ཀྱི་ནང་འཁོད་ལུ་གི་ ཏེ་ད་གཙོ་བོ་འདི་ར་ཁག་ཆེ་ཤོས་འདི་ར་ང་བཅས་ར་ནད་ཡམས་འདི་ལས་བརྟེན་ཏེ་གིས་སྦེ་སྟབས་མ་བདེཝ་འདི་མས་ཟེར་ཞུ་ནི་ལགས། དེ་གི་དོན་ལུ་ཏེ་ད་དཔེ་བཟང་པོ་ཅིག་ང་བཅས་འབྲུག་རྒྱལ་ཁབ་ནང་ལས་ག་ཅི་སྟོན་ཏེ་གིས་སྦེ་ཡོད་ཟེར་བ་ཅིན་ཏེ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་འདི་ང་བཅས་ར་རྒྱལ་ཁབ་ཀྱི་སྤྱི་སྲུང་གི་ཏེ་རྟགས་མཚན་ཅིག་ཨིན་མས་ཟེར་ཞུ་ནི་ལགས། ཨ་ནི་གི་འོག་ལུ་གཞུང་སྐྱོང་ཟེར་ནི་མེད། ལྡོག་ཕྱོགས་ཟེར་ནི་མེད། བཙག་འཐུ་ལས་གྲུབ་པའི་འཐུས་མི་ག་ར་ཟེར་ནི་མེད། ཏེ་ད་གཙོ་བོ་འདི་ར་ང་བཅས་ར་ནད་ཡམས་འདི་གཅིག་སྦེ་གདོང་ལེན་འབད་གེ་ཟེར་མི་འདི་མནོ་བསམ་གཅིག་སྦེ་བཏང་སྟེ་གིས་དེ་སྦེ་ར་མཛད་ཅི་ཟེར་ཞུ་ནི་ལགས། དེ་སྦེ་འབདཝ་ད་ལུ་ཏེ་ད་གནམ་ལོ་2021ལུ་བཟུམ་ཅིག་གཞི་བཞག་འདྲཝ་ཅིག་འབད་བ་ཅིན་འགོ་ཐོག་དང་པ་ཐོན་མི་སྐབས་སུ་ལས་ར་ཏེ་ད་ཚོགས་འདུ་ཚོགས་སྡེ་དེ་ནང་ལུ་ལྡོག་ཕྱོགས་གཞུང་སྐྱོང་གི་འཐུས་མི་འདི་ཚུ་ག་ར་གཅིག་ཁར་སྡོད་དེ་གིས་སྦེ་བསྟུན་གྲོས་རྐྱབ་སྟེ་གིས་སྦེ་ཏེ་ད་ལས་ནཱ་ལས་ཕར་ད་ག་དེ་སྦེ་འབད་བ་ཅིན་དྲག་ག་ཟེར་ཏེ་དེ་ལས་དེ་ཚུ་ཐབས་ལམ་འདི་ཚུ་ག་ར་ཏེ་རེ་རེ་བཞིན་དུ་ཏེ་དེ་སྦེ་ཞུ་ཞུ་ས་ར་ཡོད་ཟེར་ཞུ་ནི་ལགས། ཏེ་ད་གནས་ཚུལ་གྱི་ཐོག་ལས་བརྡ་བརྒྱུད་ཀྱི་ཐོག་ལས་མི་སྡེ་བརྡ་བརྒྱུད་ཀྱི་ཐོག་ལས་སྦེ་ཏེ་ཞུ་མ་ཚུགས་ཏེ་འབད་ཞུ་རུང་ར་ཏེ་འཐུས་མི་ཚུ་གི་ཁ་ཐུག་ལས་ཏེ་ཐུགས་འཆར་རེ་བཀོད་དགོཔ་འདྲཝ་རེ་ཡོདཔ་འདྲཝ་ཅིག་འབད་བ་ཅིན་དེ་དང་འཁྲིལ་ཏེ་སྦེ་གཞུང་ལུ་ཕུལ་ཏེ་ཡོད། དེ་བཟུམ་སྦེ་ར་ང་ལས་མཇུག་སྟེ་གིས་སྦེ་ཕུལ་དགོ་དེ་འབད་ཞུ་རུང་དེ་སྦེ་མཇུག་སྟེ་གིས་ར་ཡོད་ཟེར་ཞུ་ནི་ལགས། ད་ཕྱག་ལཱ་གནང་ཐངས་ཀྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ཀོ་བིཌ་19གི་ཏེ་ད་རྒྱལ་ཡོངས་ཀྱི་ལས་བྱེད་ཚོགས་ཆུང་ཟེརཝ་མས་ལགས། ནེ་ཤ་ནཱལ་ཊཱསཀ་ཕོརསི་འདུག། དེ་བཟུམ་སྦེ་ར་དེ་ཚུ་ལུ་མཁས་མཆོག་གི་རིགས་རྣམ་བྱིན་མི་ཚན་རིག་གི་མཁས་མཆོག་འདི་ཚུ་ཁོང་ཏེ་ཊེག་ཊིམ་ཟེར་འདུག་ཟེར་ཞུ་ནི་ལགས། ད་ཨ་ནི་ཚུ་གི་ཁ་ཐུག་ལས་སྦེ་འབདཝ་ད་ད་ཨ་ནི་ཚུ་གི་བསླབ་བྱ་ལམ་སྟོན་འདི་ཚུ་དང་འཁྲིལ་ཏེ་གིས་སྦེ་མཛད་དགོཔ་འདི་གལ་ཆེ་ཟེར་ཞུ་ནི་ལགས། གལ་སྲིད་དེ་ཚུ་ལུ་ཏེ་ད་རུང་མཁས་མཆོག་ཚུ་གིས་སླབ་མི་འདི་ལུ་ཏེ་ངོས་མ་ལེན་པ་ཅིན་རྐྱངམ་ཅིག་གདོང་ཁར་ཐོན་ཏེ་གིས་སྦེ་མཛད་དགོཔ་འདི་གལ་ཆེ་བས། ད་ང་བཅས་ར་གི་ཁ་ཐུག་ལས་འབད་རུང་འཐུས་མི་ཚུ་གི་ཁ་ཐུག་ལས་འབད་རུང་ཁྲེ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 ་འཛོམས་འབདཝ་ད་ཏེ་རུང་མཁས་མཆོག་ཚུ་གི་བསླབ་སྟོན་ལམ་སྟོན་འདི་ཚུ་ལུ་ཏེ་ངོས་ལེན་ཡོད་དེ་གིས་ར་ཏེ་ང་བཅས་ཀྱི་བརྡ་བརྒྱུད་ཚུ་ནང་ལས་ཕར་ཐོན་ཏེ་གིས་སྦེ་ལོགས་སུ་སྦེ་སླབ་དགོཔ་ཅིག་མིན་ནུག་ཟེར་བའི་གི་མནོ་བསམ་བཏང་སྟེ་གིས་སྦེ་དེ་སྦེ་འབད་ཡི་ཟེར་ཞུ་ནི་ལགས། ལགས། ད་ཁ་ཙ་ལྡོག་ཕྱོགས་འགོ་ཁྲིདཔ་ནང་བྱོན་འབདཝ་ད་ལུ་ཁོང་ཁ་ཐུག་ལས་རུང་གཞུང་ལུ་ད་གྲོས་འབུལ་བཟུམ་འབད་ཞིནམ་ལས་ཁག་ཁལ་ལྷགཔ་ཅིག་ཕུལ་ཏེ་ནང་གསེས་ཀྱི་དོན་ཚན་འབད་བ་ཅིན་30ལྷགཔ་ཅིག་ཕུལ་སྦེ་འབདཝ་ད་ལུ་ལ་ལུ་ཅིག་འདི་ངོས་ལེན་གནང་ཡི། ཏེ་ལ་ལུ་ཅིག་འདི་ཏེ་རུང་ཏེ་ད་གཞུང་གིས་ཐུགས་ཐག་བཅད་ནི་གཞུང་གི་དབང་ཚད་འབདཝ་ལས་བརྟེན་ཏེ་སྦེ་ཏེ་ཁོང་ཁ་ཐུག་ལས་ཏེ་ག་ནི་ཞུ་ཐབས་མེད་ཟེར་བའི་ལོ་རྒྱུས་རེ་གསུངས་ཏེ། ཏེ་ད་རེས་རུང་ཡིག་ཐོག་ལུ་གནང་མི་འདི་ཚུ་ཁ་ཐུག་ལས་འབད་རུང་ཏེ་ལ་ལུ་ཅིག་རུང་ཏེ་གཞུང་གི་ཁེ་དབང་དང་འཁྲིལ་ཏེ་གིས་སྦེ་ཏེ་དེ་ནང་ལུ་ཏེ་ད་ངོས་ལེན་མཛད་མ་ཚུགས་པས་ན་མཛད་ཚུགས་ཅིག་ང་བཅས་ཞུ་ནི་མེད། ཏེ་ད་ལྡོག་ཕྱོགས་འགོ་ཁྲིད་ཀྱིས་འབད་བ་ཅིན་གཞུང་གི་ཁེ་དབང་ལས་བརྟེན་ཏེ་སྦེ་ཁོང་ལས་ཞུ་ཐབས་མེད་ཟེར་བའི་གི་ཏེ་ལོ་རྒྱུས་དེ་གུ་ལུ་ཐག་བཅད་དེ་སྦེ་བཞག་སྟེ་སྨོ་ཤིག་ལགས། ད་རེས་རྒྱལ་ཡོངས་ཚོགས་སྡེ་གི་ཐད་ཁར་ལས་འབདཝ་ད་ལུ་ད་ངག་ཐོག་ལས་འབད་ཞིནམ་ལས་སྦེ་ཏེ་ཞལ་ལས་རྐྱངམ་ཅིག་སྦེ་ཏེ་ནཱ་ལུ་ཞུ་སྦེ་འབདཝ་ད་ལུ་ཡིག་ཐོག་ལུ་ཅིག་ཏེ་ད་གསལ་རི་རི་སྦེ་མེད་པའི་གི་ལོ་རྒྱུས་སྦེ་ཏེ་གོ་དོ་བཟུམ་སྦེ་བྱུང་སྲིད་ནི་མས་པ་སྨོ་ཤིག་ལགས། དེ་འབདཝ་ད་ལུ་ཨ་ནི་སྦེ་ཡར་སོང་འགྱོ་བ་ཅིན་དེ་ལུ་ངོས་ལེན་དང་དེ་ཚུ་མཛད་ནི་གི་འོས་འབབ་ཅིག་རྒྱ་ཆེ་ཏོག་ཏོ་ཅིག་ག་དེ་སྦེ་གཟིགས་མས་ལགས་ཅིག་ལགས། ལགས། ཡིག་ཐོག་ལུ་མེད་ཟེརཝ་ད་ལུ་ཏེ་ད་ང་ད་ཅི་གོང་ལས་ཞུ་དོ་བཟུམ་ཨིན་ལགས། གནམ་ལོ་2021ལུ་འགོ་ཐོག་དང་པ་ཏེ་ནད་ཡམས་འདི་ང་བཅས་ར་འབྲུག་རྒྱལ་ཁབ་ནང་ཐོན་འབདཝ་ད་ང་བཅས་ག་ར་ཚར་གཅིག་ཝའི་ད་ག་དེ་སྦེ་འབད་བ་ཅིན་དྲག་ག་ཟེར་རྣམ་རྟོག་ལངས་སུ་ཅིག་སྦེ་དེ་སྦེ་འབད་ཡི་ཟེར་ཞུ་ནི་ལགས། ད་ཨ་ནི་འབད་བའི་སྐབས་སུ་ལུ་ཏེ་ད་ང་བཅས་ར་སྤྱི་ཚོགས་ཀྱི་འཐུས་མི་འབད་རུང་འདྲ་ད་ཨ་ནི་ཚུ་གིས་ག་དེ་སྦེ་གདོང་ཁར་ཐོན་ཏེ་གིས་སྦེ་ཕྱག་ལཱ་གནང་བ་ཅིན་དྲག་ག་ཟེར། ད་ཨ་ནི་འབད་ཞིནམ་ལས་ཏེ་ཚོགས་ཁང་གཉིས་ཀྱི་བར་ན་ལུ་ཡང་ཏེ་འཐུས་མི་འདི་ཚུ་གཞུང་སྐྱོང་གི་ཁ་ཐུག་ལས་ལྡོག་ཕྱོགས་ཀྱི་ཁ་ཐུག་ལས་ཚོགས་སྡེ་གི་ཁ་ཐུག་ལས་སྦེ་འཐུས་མི་འདི་ཚུ་ཡང་བཏོན་ཏེ་གིས་སྦེ་ལས་བྱེད་ཚོགས་ཆུང་བཟུམ་ཅིག་སྦེ་སྤྱི་ཚོགས་ཀྱི་ཁ་ཐུག་ལས་སྦེ་ཏེ་ད་གཞུང་ལུ་འབད་རུང་འདྲ་ད་ཨ་ནི་ཞུ་དགོཔ་བཅར་དགོཔ་རེ་ཡོད་པ་ཅིན་དེ་ཚུ་ག་ར་ཁོང་ལས་མཇུག་སྟེ་གིས་སྦེ་འཐུས་མི་ཚུ་གི་ཁ་ཐུག་ལས་འབད་རུང་གནས་ཚུལ་འདྲཝ་མ་འདྲཝ་ཁོང་ར་ཁ་ཐུག་ལས་སྟབས་བདེཝ་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ནང་ཚོགས་ཆུང་ནང་བཙུགས་ཞིནམ་ཚོགས་ཆུང་གིས་ཕུལ་ནི་གི་ཐབས་ལམ་ཅིག་དེ་སྦེ་སྒྲིག་ཅི་ཟེར་ཞུ་ནི་ལགས། ཨ་ནི་འགོ་བཙུགས་པའི་གི་གནས་སྟངས་ནང་ལུ་ཨིན་ཟེར་ཞུ་ནི་ལགས། ཏེ་ད་ལས་ང་བཅས་འགོ་བཙུགས་ནཱ་ལས་ཕར་ད་དེ་གདོང་ལེན་འབད་ནི་གུ་ལྷོད་པའི་སྒང་ལས་ཏེ་ད་ནཱ་ག་གིས་མ་མཁྱེནམ་མེད་ཟེར་ཞུ་ནི་ལགས། ཐད་ཀར་དུ་ཏེ་ཀོ་བིཌ་19འདི་གཞུང་གིས་ལྷན་རྒྱས་གཞུང་ཚོགས་ཀྱིས་འགོ་འདྲེན་འཐབ་སྟེ་གིས་སྦེ་གདོང་ལེན་དེ་སྦེ་མཛད་པས་ཟེར་རྩ་དང་སྤུ་ལས་མེན་ཟེར་ཞུ་ནི་ལགས། ད་ཅི་ང་གོང་ལས་ཞུ་དོ་བཟུམ་སྦེ་ནེ་ཤ་ནཱལ་ཊཱསཀ་ཕོརསི་ལགས། ནེ་ཤ་ནཱལ་ཊཱསཀ་ཕོརསི་ནང་ལྷོད་པའི་སྒང་ལས་གཞུང་གི་ཁ་ཐུག་ལས་ལྷན་རྒྱས་གཞུང་ཚོགས་ཀྱི་བློན་པོ་ཏེ་བློན་ཆེན་ཕྱི་འབྲེལ་བློན་པོ་དེ་ལས་གསོ་བའི་བློན་པོ་དེ་བཟུམ་སྦེ་ར་ཏེ་གཙུག་སྡེ་གཞན་གྱི་ཁ་ཐུག་ལས་ཏེ་རྐྱེན་ངན་གྱི་གནས་སྟངས་ཅིག་ཨིནམ་ལས་བརྟེན་ཏེ་གིས་སྦེ་རྐྱེན་ངན་འཛིན་སྐྱོང་གི་ཡིག་ཚང་འདི་དྲུང་ཆེ་གི་ཡིག་ཚང་སྦེ་ཕྱག་ལཱ་གནང་སྟེ་གིས་སྦེ་དེ་ལས་འཐུས་མི་གཞན་ཏེ་ང་བཅས་ར་དམག་སྡེ་གི་ཁ་ཐུག་ལས་ཁྲིམས་སྲུང་འགག་སྡེ་གི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་གི་དྲུང་ཆེ་ཡིག་ཚང་ཁ་ཐུག་ལས་དེ་ཚུ་འཐུས་མི་དེ་ཚུ་ག་ར་སྡོད་དེ་གིས་སྦེ་ཕྱག་ལཱ་དེ་སྦེ་མཛད་པས་ཟེར་ཞུ་ནི་ལགས། ད་ཨ་ནི་ཚུ་གི་ཐུགས་ཐག་བཅད་པའི་སྐབས་སུ་ལུ་ང་ད་ཞུ་དོ་བཟུམ་སྦེ་དེ་རུང་ནཱ་ལུ་ཚན་རིག་གི་མཁས་མཆོག་ཚུ་གི་ཁ་ཐུག་ལས་ཏེ་ག་དེ་སྦེ་འབད་བ་ཅིན་དྲག་ག། ཏེ་མ་པ་ད་འདས་པའི་གི་ནང་ལུ་ཀོ་བིཌ་ཀྱི་ཡུན་རིང་ར་རིང་མི་སྒང་ལས་མཁས་མཆོག་འདྲཝ་མ་འདྲཝ་ཡང་ཐོནམ་མས་ཟེར་ཞུ་ནི་ལགས། ལགས། ཚན་རིག་གི་ཧ་མ་གོ་མི་ཚུ་གིས་ཨ་ནི་སྦེ་འབད་བ་ཅིན་དྲག་པས་པ། ཨ་ནི་སྦེ་བཏང་དགོ་ཟེར། ཨ་ནི་སྦེ་བཀག་པ་ཅིན་བཀག་ཚུགས་ཟེར། གཞན་ཨ་ཕ་ལས་མ་བཀག་པས་ཟེར། ཏེ་ད་དེ་གུ་ལྷོད་པའི་སྒང་ལས་འདི་ང་གིས་འབད་བ་ཅིན་འདི་ཏེ་རུང་མཁས་མཆོག་ ཏེ་མི་སེར་ཅིག་ར་ནི་གི་དཔེ་ཆ་ལྷབ་སྟེ་གི་སྦེ་བྱང་མི་འདི་ཚུ་གི་བསླབ་སྟོན་དང་ལམ་སྟོན་འདི་ཚུ་གུ་ལུ་ར་གཞི་བཞག་སྟེ་གི་སྦེ་མཛད་དཔ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལུ་འཛོལ་བ་མིན་ནུག་ཟེར། ལགས། ཏེ་ང་བཅས་ར་ཁ་ཐུག་ལས་འབད་རུང་དེ་སྦེ་ར་མཛད་ཅི་ཟེར་ཞུ་ནི་ལགས། ཏེ་ད་མ་དང་ཕུ་ལས་ཕར་ཡིག་ཐོག་ལུ་བཏོན་ཏེ་གི་སྦེ་ཨ་ནི་ཅིག་མ་བཏོན་མས་ཟེར་བའི་གི་ལོ་རྒྱུས་བཟུམ་ཅིག་སྦེ་འོང་ནི་མས་པ་ལགས། ཏེ་དེ་བཟུམ་གྱི་ཐད་ཁར་ལྷོདཔ་ད་ལུ་ང་ད་ཅི་ཞུ་དོ་བཟུམ་སྦེ་མ་བཏུབ་མ་བཅའ་འཛོལ་སོངམ་འདྲཝ་ཅིག་འབད་བ་ཅིན་ང་བཅས་གཙུག་སྡེ་དེ་ནང་ལུ་ལྟ་རྟོག་འབད་མི་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ད་མཛད་དགོཔ་འདི་གལ་ཆེ་ཟེར་ཞུ་ནི་ལགས། དེ་འབདཝ་ད་དེ་མ་མཇལ་བ་ལས་བརྟེན་ཏེ་གི་སྦེ་ང་བཅས་ར་གིས་འབད་དགོཔ་བཅའ་དགོཔ་ཏེ་ལུགས་ཡངས་ཀྱི་ཐོག་ལས་སླབ་བཏུབ་པའི་ས་གོ་ཡོདཔ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་མི་སྡེ་བརྡ་བརྒྱུད་ནང་ལས་མར་བཏང་སྟེ་གི་སྦེ་འབད་དགོ་པའི་གནས་སྟངས་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དེ་མཛད་དགོཔ་མིན་ནུག་ཟེར་ང་བཅས་ར་ཁ་ཐུག་ལས་འབད་རུང་བསྟུན་གྲོས་ཨ་རྟག་ར་དེ་སྦེ་རྐྱབ་སྟེ་གི་སྦེ་ཏེ་ང་གིས་ང་ར་གི་ཏེ་ཆ་རོགས་རྒྱལ་ཡོངས་ཚོགས་སྡེ་ནང་གི་འཐུས་མི་ཚུ་ལུ་འབད་རུང་ང་བཅས་ར་ཨ་རྟག་ར་གཅིག་ཁར་བསྟུན་གྲོས་རྐྱབ་འབདཝ་ད་ཞལ་འཆམ་འདི་ཨ་རྟག་ར་ཨ་ནི་སྦེ་བྱུངམ་ལས་བརྟེན་ཏེ་གི་སྦེ་ད་ཚུན་ཚོད་བར་ན་མཛད་ཐངས་ཀྱི་ལམ་ལུགས་འདི་དེ་སྦེ་ཨིན་ཟེར་ཞུ་ནི་ལགས། ལགས། རྒྱལ་ཡོངས་ཚོགས་སྡེ་ནང་ལུ་ཏེ་ད་ང་བཅས་ར་བཙག་འཐུ་ལས་གྲུབ་མི་གི་ཏེ་ད་20་དང་དེ་ལས་ད་ང་བཅས་ར་ཁྱད་ལྡན་གྱི་ཏེ་ལྔ་འབདཝ་ད་ལུ་25་གི་རྩིས། 25་ག་ར་གིས་ཏེ་དེ་ནང་ལུ་ད་ང་བཅས་ར་ད་ལྟོ་གཞུང་གི་རོགས་བཀའ་ཐམ་གྱི་ལམ་ལུགས་མཛད་མི་དང་དེ་ལས་དེ་བཟུམ་སྦེ་གསོ་བའི་ལྷན་ཁག་གི་ཐབས་ལམ་སྟོན་མི་དེ་ལས་དེ་བཟུམ་སྦེ་ང་བཅས་ར་རྒྱལ་ཡོངས་ཀྱི་འཕྲུལ་རིག་སྡེ་ཚན་མཁས་རིག་འཕྲུལ་རིག་སྡེ་ཚན་གྱི་ཁ་ཐུག་ལས་མཛད་མི་འདི་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་25་ག་རའི་ཁ་ཐུག་ལས་ཏེ་མ་པ་ལས་ར་ཏེ་ད་དེ་ནང་ལུ་བསམ་འཆར་དང་དེ་ཚུ་ག་ནི་ཡང་བཀོད་དགོཔ་མེད་པར་མོས་མཐུན་སྦེ་ར་བྱུང་སྟེ་སྦེ་ར་ཡར་སོང་པས་ན་ལགས། ལགས། ད་དེ་གི་ཐད་ཁར་ད་ལྟོ་ང་ཡང་བསྐྱར་དུ་ཞུ་མི་འདི་ར་དེ་ཨིན་ལགས། ཏེ་ད་གཞུང་གི་ཁ་ཐུག་ལས་མཛད་མི་ཟེར་མེན་པར་ང་བཅས་ར་ནེ་ཤ་ནཱལ་ཊཱསཀ་ཕོརསི་རྒྱལ་ཡོངས་ཀྱི་ལས་བྱེད་ཚོགས་ཆུང་གི་ཁ་ཐུག་ལས་མཛད་མི་འདི་གུ་ར་ཨིན་མས་ཟེར་ཞུ་ནི་ལགས། དེ་གི་ཐད་ཁར་ལྷོདཔ་ད་རྒྱལ་ཡོངས་ཚོགས་སྡེ་ནང་ལུ་བཟུམ་ཅིག་འབད་རུང་ད་25་ད་ང་ར་རྩིསཔ་ད་25་ཨིན་མས་སྨོ་ལགས། 25་ཡོད་རིགས་ཡོད་ཚད་ཀྱིས་ཨ་རྟག་ར་གཅིག་སྦེ་སླབ་སྟེ་གི་སྦེ་འགྱོ་བཏུབ་ཟེར་བ་ཅིན་དེ་འདི་མི་བདེན་ཟེར་ཞུ་ནི་ལགས། ང་བཅས་ར་རྩོད་བསྡུར་གནང་དགོ། ཏེ་དེ་ནང་དགག་བྱ་དང་ཚད་མཉམ་གནང་ར་གནང་དགོཔ་འདི་གལ་ཆེ་ཟེར་ཞུ་ནི་ལགས། ནམ་ར་འབད་རུང་ཐུགས་ཐག་འདི་ག་ཅི་གུ་ལས་བཅད་དོ་ཟེར་བ་ཅིན་མང་མོས་ཀྱི་ཐོག་ལས་སྦེ་ར་ཐུགས་ཐག་བཅད་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་བསྟུན་གྲོས་ནམ་ར་རྐྱབ་སྟེ་འབད་ཟེར་ཞུ་རུང་ཏེ་ད་ང་བཅས་ར་སྤྱི་ཚོགས་ཚོགས་པའི་སྐབས་སུ་འབད་རུང་འདྲ་ཚོགས་ཐེངས་ཚུ་ཚོགས་པའི་སྐབས་སུ་འབད་རུང་འདྲ་རྩོད་བསྡུར་འདི་ཚུ་མ་བཏུབ་བཏུབ་སྦེ་གནང་དོ་པ་ལགས། གནང་ཚར་བའི་ཤུལ་མ་ལུ་ཚོགས་རྒྱན་བཙུགས་ཏེ་གི་སྦེ་ཏེ་མང་མོས་ཐོག་ལས་སྦེ་ར་ཐུགས་ཐག་བཅད་དེ་གི་ར་དེ་སྦེ་མཛད་པས་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་ནང་བཟུམ་ཅིག་འབད་རུང་རེ་གཉིས་ཀྱིས་འདི་ཏེ་ད་བཏུབ་མ་བཏུབ་ཨ་ཙི་གནས་སྟངས་སོ་སོ་སྦེ་བྱུང་། དེ་འབདཝ་ད་མཇུག་མཐའ་མཇུག་གུ་ལྷོད་པའི་སྒང་ལས་མང་མོས་ཀྱི་ཐོག་ལས་སྦེ་ར་ཐུགས་ཐག་བཅད་དེ་གི་སྦེ་དེ་སྦེ་ར་འབད་དོ་ཟེར་ཞུ་ནི་ལགས། དཔེར་ན་ལུ་ང་ཁྲི་འཛིན་ཨིན་ཟེར་ང་གིས་འདི་མི་བཏུབ་པས་ཟེར་ང་གིས་བཏང་མི་གི་ཐབས་ལམ་ཡང་མེད་ཟེར་ཞུ་ནི་ལགས། ང་གིས་འབད་རུང་སྦུག་ན་སྡོད་དེ་གི་སྦེ་མང་མོས་ཐོག་ལས་སྦེ་ཐུགས་ཐག་བཅད་མི་འདི་གུ་གཞི་བཞག་སྟེ་གི་སྦེ་ར་དེ་སྦེ་ར་ཕུལ་ཡི་ཟེར་ཞུ་ནི་ལགས། ལགས། ད་ཅི་འདི་འདས་པའི་ཚོགས་ཐེངས་28པ་མེན་སྨོ་ཤིག་ལགས། 28པ་འདི་མཇུག་བསྡུ་ཞིནམ་ལས་ད་29པ་འདི་རེམ་མ་ལུ་ཏེ་ཡོདཔ་ཅིག་དོ་རུང་ནངས་པ་ཟླཝ་གཅིག་གཉིས་ཅིག་འདུག། ད་དེ་ནང་ཐུག་གུ་ལུ་ག་ཅི་མཛད་དེ་སྦེ་བྱུང་ག་ང་ཞུ་ནི་མེད། 28པ་འདི་རྫོགས་ཞིནམ་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ར་ཨ་ཙི་ཙི་ད་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་འབད་རུང་འདྲ་གཞན་མི་ཏེ་ད་ང་བཅས་ར་ག་ར་འབད་རུང་ཨ་ཙི་ཁུ་སིམ་སིམ་ར་ལུས་མས་ཟེར་གི་ལོ་རྒྱུས་རེ་ཏེ་ད་ག་ར་གིས་ཤེས་ནི་འདུག་སྨོ། ཧེ་མ་གི་ནང་ཕར་དེ་སྦེ་ར་ཏེ་ཅོག་ར་འཐདཔ་སྦེ་ར་ཏེ་ལོ་རྒྱུས་ཤེས་མི་ཐོན་ཡི་ལགས། ད་ཚོགས་ཁང་གཅིག་གྲོལ་བའི་སྒང་ལས་ཏེ་ཚོགས་བཞུགས་གཅིག་གྲོལ་བའི་སྒང་ལས་ཤུལ་མ་གི་ཚོགས་བཞུགས་འདི་མ་རན་ཚུན་ཚོད་ཀྱི་བར་ན་ལུ་ཡོདཔ་ཅིག་ཧ་ལམ་ཏེ་བར་མ་རེ་བཅུ་བཟུམ་སྦེ་སྡོད་དོ་གི་ཏེ་ཚོར་སྣང་རེ་བྱུང་ཟེར་མས་པ་སྨོ་ཤིག་ལགས། ཏེ་མ་པ་ནཱ་གིས་ང་བཅས་ར་ནད་ཡམས་ཀོ་བིཌ་དང་འབྲེལ་བའི་གི་གྲོས་བསྡུར་རེ་ཏེ་ད་གནང་ཡི་ཟེར་བའི་ལོ་རྒྱུས་གསུངས། དེ་མ་ཡིན་པའི་གི་གཞན་ག་ཅི་ར་གནང་ཡི་མཛད་དེ་སྦེ་བཞུགས་ཡི་ག་ཅི་ལགས། ལགས། ད་ཅི་གོང་ལས་ཞུ་དོ་བཟུམ་སྦེ་འདས་པའི་གི་ཚོགས་ཐེངས་འདི་ང་བཅས་མཇུག་བསྡུ་ཚར་ཞིནམ་ལས་ཏེ་དེ་ལས་ནཱ་ལས་ཕར་ད་ཚོགས་ཐེངས་ལོག་ཤུལ་མ་འོང་ནི་གི་ཚོགས་ཐེངས་ད་ནངས་པ་གནངས་ཚེ་འབད་བ་ཅིན་ང་བཅས་ར་དབྱིན་ཟླ་དྲུག་པའི་གི་དབྱིན་ཚེས་2ལུ་ཏེ་སྤྱི་ཚོགས་ལྷན་བཞུགས་ཚོགས་ནི་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་བཀའ་འཁྲོལ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་དེ་གི་དོན་ལུ་ཡང་ང་བཅས་གྲ་སྒྲིག་རྐྱབ་སྟེ་ར་ཡོད་ཟེར་ཞུ་ནི་ལགས། ད་གྲ་སྒྲིག་ཟེརཝ་ད་ཚོགས་ཐེངས་28པ་ནང་ལས་ར་ང་བཅས་ར་ཚོགས་ཆུང་ཚུ་གིས་གནད་དོན་གསུང་གྲོས་ག་ཅི་གནང་དགོཔ་ཨིན་ན་ལཱ་གི་བགོ་བཀྲམ་འདི་ཚུ་ཡང་ག་ར་ཕྱག་ལཱ་གི་བགོ་བཀྲམ་འདི་ཚུ་ཡང་ག་ར་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ད་ཁ་སྐོང་འགྲོ་འགྲུལ་གྱི་བཀག་དམ་གྱི་སྐབས་ལུ་འབད་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཁོང་ར་གི་ཚོགས་ཆུང་འདི་ཚུ་དུས་ཚོད་ཐོབ་འདྲཝ་ཅིག་འབད་བ་ཅིན་ཡོངས་འབྲེལ་གྱི་ཐོག་ལུ་ཏེ་ཁོང་ར་གིས་བསྟུན་གྲོས་རྐྱབ་དགོཔ་འདི་ཚུ་ག་དེ་སྦེ་ཨིན་ན་ཏེ་དེ་ནང་ལུ་ཞིབ་འཚོལ་འབད་དགོཔ་འདི་ཚུ་ག་དེ་སྦེ་ཨིན་ན་ཁོང་ར་གི་ཚོགས་ཆུང་གི་ནང་འཁོད་ལུ་ལཱ་གི་བགོ་བཀྲམ་དེ་སྦེ་ར་མཛད་དེ་གི་སྦེ་ཡོད་ཟེར་ཞུ་ནི་ལགས། འཐུས་མི་ཚུ་གི་ཁ་ཐུག་ལས་འབད་རུང་རང་རང་སོ་སོ་གི་ཏེ་ས་ཁོངས་ཚུ་ནང་ལས་ཕར་རང་རང་སོ་སོ་གི་རྫོང་ཁག་ཚུ་ནང་ལས་ཕར་འཐུས་མི་ཚུ་ཁོང་ར་ཐད་ཀར་དུ་ཏེ་ད་འདེམས་ཁོངས་ལྟ་སྐོར་ཟེར་འཐུས་མི་ཚུ་གིས་ད་ཨ་རྟག་ར་འགྱོ་བའི་སྲོལ་གྱི་མི་དཔུང་འཛོམས་ཀྱི་ཐོག་ལས་སྦེ་མཛད་དེ་མ་མཛད་དེ་འབད་ཟེར་ཞུ་རུང་རང་རང་སོ་སོ་གི་རྫོང་ཁག་ནང་ལུ་སྟབས་བདེཝ་མ་བདེཝ་འགྲོ་འགྲུལ་བཀག་དམ་ཟེར་ག་ལས་ང་གིས་ད་ཅི་ཞུ་དོ་བཟུམ་སྦེ་བྱ་སྟབས་མ་བདེ་བའི་གི་གནས་སྟངས་འདྲཝ་མ་འདྲཝ་སྲིད་པས་པ་ལགས། ལགས། མི་ཚུ་ལུ་དཀའ་ངལ་ཕོག་སྲིད་པས། ལ་ལུ་ན་ཚ་བྱུང་སྟེ་གི་སྦེ་ག་ཏེ་ཞུ་ན་མི་ཤེས་པས། ག་དེ་སྦེ་ག་ལུ་སླབ་པ་ཅིན་དྲག་ག་མ་ཤེས་པར་སྡོད་པའི་སྐབས་སུ་ལུ་ཁོང་ལུ་འབྲེལ་བ་འཐབ་སའི་ཐད་ཀར་དུ་ཏེ་ག་ལུ་འཇམ་མས་ཟེར་བ་ཅིན་ཏེ་བཙག་འཐུ་ལས་གྲུབ་པའི་གི་འཐུས་མི་ཁོང་ར་ས་གནས་ཀྱི་གཞུང་གི་འགོ་ཁྲིདཔ་འདི་འབད་ཟེར་ཞུ་རུང་འདྲ་སྤྱི་ཚོགས་ཀྱི་འཐུས་མི་འདི་ཚུ་འབད་རུང་འབད་ཟེར་ཞུ་རུང་འདྲ་དེ་ཚུ་འཇམ་མ་ལས་བརྟེན་ཏེ་གི་སྦེ་ད་ཨ་ནི་ཚུ་ནང་ལུ་དུས་ཚོད་ར་དེ་ནང་ལུ་རྫོགས་པས་ཟེར་ཞུ་ནི་ལགས། ད་ཨ་ནི་ཚུ་ཏེ་ད་ཚུན་ཚོད་བར་ན་ལུ་ང་བཅས་ནད་ཡམས་ཐོན་ཏེ་གི་སྦེ་འགྲོ་འགྲུལ་བཀག་དམ་འཐེན་ ལན་ཐེངས་བཞི་བཞི་དེ་རེ་བྱུང་དགོཔ་ཐོན། ད་ཨ་ནི་སྐབས་སུ་ལུ་ཏེ་མི་སེར་ཚུ་ལུ་འབད་རུང་ཆ་རོགས་ཁོང་ར་འཐུས་མི་ཚུ་གི་ཁ་ཐུག་ལུ་འབད་རུང་རྩ་འགེངས་ཏེ་ར་ཕྱག་ཞུ་ས་ང་ར་གིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་ནཱ་ལས་ཕར་ད་ཏེ་འགྲོ་འགྲུལ་བཀག་དམ་འདི་ཚུ་གི་འདི་ཚུ་ཡང་ག་ར་ཏེ་དགོངས་ཡངས་ཆག་བཏང་སྦེ་འབད་ཞིནམ་ལས་འཐུས་མི་ཚུ་གི་ཁ་ཐུག་ལས་ཏེ་ལ་ལུ་རང་རང་སོ་སོ་གི་རྫོང་ཁག་ནང་ལྷོད་དེ་ཡོད། ལ་ལུ་ནཱ་ལས་ཕར་ད་ཏེ་འགྱོ་ནི་སྦེ་ལས་རིམ་འདི་ཚུ་བཟོ་སྟེ་གི་སྦེ་འདུག། དེ་བཟུམ་སྦེ་བར་ན་གུ་ལས་ཏེ་རུང་དང་བྱ་ལས་བྱོན་ཚར་མི་ཚུ་ལོག་ནཱ་ལྷོད་མི་འདི་ཚུ་འབད་རུང་ཁོང་ར་ཚོགས་ཆུང་གི་ཁ་ཐུག་ལས་འགོ་འདྲེན་འཐབ་སྟེ་ཡོངས་འབྲེལ་གྱི་ཐོག་ལས་ཏེ་ཞལ་འཛོམས་འདི་ཚུ་ཞིབ་འཚོལ་འདི་ཚུ་འབད་ནི་འགོ་བཙུགས་ཏེ་གི་ཡོད་ཟེར་ཞུ་ནི་ལགས། ལགས། ད་ཧེ་མ་འབད་བ་ཅིན་ང་བཅས་ར་འགྲོ་འགྲུལ་བཀག་དམ་འདི་ཚུ་མེད་པའི་འབདཝ་ད་ལུ་ཏེ་ད་གཅིག་ཁར་བཞུགས་ཏེ་གི་སྦེ་ཏེ་ང་བཅས་ར་ཚོགས་ཆུང་གི་འཐུས་མི་འབད་རུང་འདྲ་ཚོགས་ཆུང་འབད་རུང་འདྲ་ཏེ་ག་ར་ཁྲིག་ཁྲི་ར་གཅིག་ཁར་བཞུགས་ཞིནམ་ལས་ཏེ་འབད་ནི་གི་ཏེ་སྲོལ་རེ་ཐོབ། ད་རེས་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཏེ་ད་ལས་འགུལ་འདི་ཚུ་དེ་སྦེ་བརྩམ་དགོ་པས་འབདཝ་ད་ལུ་གྲ་སྒྲིག་ཅིག་འདི་ཚུད་ནི་བཟུམ་སྦེ་མཇལ་ཡི་ག་ལགས། ཤུལ་མ་གི་འདི་ད་ཡོདཔ་ཅིག་ཟླ་ངོ་གཉིས་དེ་ཅིག་ལས་མིན་འདུག་པ་སྨོ་ཤིག། ཟླ་ངོ་གཉིས་ཡོད་མ་ཡོད་ཅིག་ལས་བརྒལ་མིན་འདུག། ད་ཨ་ནི་འབདཝ་ད་ལུ་ཏེ་དེ་གི་དོན་ལུ་ཏེ་མ་པ་ད་འབད་དགོཔ་མཛད་དགོཔ་བཅའ་དགོཔ་ལེ་ཤ་ར་ཡོད་འོང་ལགས། འདི་ཚུ་ཏེ་ཡོངས་འབྲེལ་གྱི་ཐོག་ལས་འབདཝ་ད་བྱ་ཐབས་འདི་ཧེ་ཅིག་ག་དེ་སྦེ་བྱུང་ཡི་ག་ཅིག་ལགས། ད་ང་ཞུ་དོ་བཟུམ་ཨིན་ལགས། ད་ཅི་ང་བཅས་ར་ཡོངས་འབྲེལ་གྱི་ཐོག་ལས་ཟེརཝ་ད་ལུ་དེ་ནང་ལུ་སྟབས་མ་བདེ་མི་ཅིག་འདི་ཏེ་ད་ང་བཅས་ར་གཡུས་ཁ་ལས་ཕར་གཡུས་སྒོ་ནང་ལས་ཕར་བཞུགས་མི་གི་མི་སེར་འདི་ཚུ་འདྲཝ་ཅིག་འབད་བ་ཅིན་ཏེ་ཡོངས་འབྲེལ་གྱི་ཐབས་ལམ་འདི་ཚུ་མ་མཁྱེན། ཏེ་ལ་ལུ་ཏེ་གཡུས་ཁ་གི་མི་ནགཔ་ཚུ་གིས་འབདཝ་ད་དེ་ཚུ་ས་མ་ཤེས་འབདཝ་ད་ཨ་ནི་ཚུ་གི་བསམ་འཆར་བསྡུ་ལེན་འབད་ནི་འདི་གུ་ཐབས་ཆག་མ་གཏོགས་གཞན་མི་གི་ཐད་ཁར་ལྷོདཔ་ད་འདི་ད་ང་བཅས་ར་གཞུང་གི་འགོ་དཔོན་འདི་ཚུ་འབད་རུང་འདྲ་ཕྱི་གི་མཁས་མཆོག་ཚུ་དང་གཅིག་ཁར་འབད་རུང་འདྲ་དེ་གིས་འདི་གནམ་མེད་ས་མེད་བྱ་ཐབས་བདེ་ཏོག་ཏོ་ཅིག་སྦེ་མཇལཝ་མས་ཟེར་ཞུ་ནི་ལགས། ད་ང་གིས་ཏེ་ག་ཏེ་དེ་སྦེ་ར་ཞུ་ཡི་ལགས། ནཱ་དེ་སྦེ་ང་བཅས་ར་ཏེ་ནད་ཡམས་འདི་ལས་བརྟེན་ཏེ་གིས་སྦེ་ལེགས་པའི་གི་ཕྱོགས་སུ་བཏངམ་འདྲཝ་ཅིག་འབད་བ་ཅིན་ཨ་ནི་ཚུ་གནམ་མེད་ས་མེད་ལེགས་ཤོམ་མེན་ན་མནོ་བཏངམ་མས་ཟེར་ཞུ་ནི་ལགས། སླབ་དགོཔ་བཅའ་དགོཔ་བསྟུན་གྲོས་རྐྱབ་དགོཔ་འདི་ཚུ་མི་ངོ་བཟུམ་སྦེ་ར་ང་བཅས་ར་གདོང་ཁར་སྦེ་ག་ར་དེ་སྦེ་ཕྱེ་ནི་འདུག་ཟེར་ཞུ་ནི་ལགས། ཟད་འགྲོ་གི་ཐད་ཁར་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་ཨ་རྟག་གནམ་མེད་ས་མེད་ཏི་རུ་འབུམ་འབུམ་ས་ཡ་ས་ཡ་སྦེ་འགྲོ་འགྲུལ་འབད་ནི་གི་དོན་ལུ་ཕྱི་ཁ་ལས་ཕར་ལྟ་སྐོར་བྱོན་ནི་གི་དོན་ལུ་ཞལ་འཛོམས་ཚོགས་ནི་གི་དོན་ལུ་ནཱ་དེ་འབདཝ་འདྲཝ་ཅིག་འབད་བ་ཅིན་ཆུ་ཚོད་ཕྱེད་དང་གཅིག་དེ་ཅིག་ནང་ལུ་ཆུ་ཚོད་ཕྱེད་ཀ་དེ་ཅིག་ནང་ལུ་ཆུ་ཚོད་གཅིག་དེ་ཅིག་ནང་ལུ་ཏེ་ཡོངས་འབྲེལ་གྱི་ཐོག་ཏེ་ག་ཏེ་འགྱོ་མ་དགོ་པར་ཏེ་ང་བཅས་ཨ་ནི་སྦེ་མཛདཔ་ད་ལུ་ཏེ་ལེགས་པའི་ཕྱོགས་སུ་ལུ་བལྟཝ་འདྲཝ་ཅིག་འབད་བ་ཅིན་དེ་ཚུ་གནམ་མེད་ས་མེད་ལེགས་ཤོམ་ཅིག་མས་མནོ་བཏངམ་མས་ཟེར་ཞུ་ནི་ལགས། ད་ང་ད་ཅི་ཞུ་དོ་བཟུམ་སྦེ་ཏེ་སྤྱི་ཚོགས་ཀྱི་འཐུས་མི་བཙག་འཐུ་ལས་གྲུབ་གྲུབ་པའི་གི་འཐུས་མི་ཚུ་ཏེ་ད་བཙག་འཐུ་གྲུབ་བཏང་མི་འདི་ཏེ་གཡུས་ཁ་ལས་ཀྱི་ད་ཏེ་ད་རང་རང་སོ་སོ་གི་ཚོགས་རྒྱན་བཙུགས་མི་ཚུ་འབདཝ་ད་ད་ཨ་ནི་གཡུས་སྒོ་ཚུ་ནང་ལས་ཕར་གྱི་བསམ་འཆར་བསྡུ་ལེན་འབད་ནི་གུ་འབདན་ཏེ་ཨ་ཙི་ཅིག་ཐོ་ཕོག་སྟེ་གིས་སྦེ་ཨ་ནི་འབདན་ཏེ་བསམ་རྫོགས་ཏོག་ཏོ་ཅིག་མི་མཇལ་ཟེར་ཞུ་ནི་ལགས། ལགས། ད་ཅི་ད་འདེམས་ཁོངས་ལྟ་སྐོར་དང་འབྲེལ་བའི་གི་འདི་ཚུ་ཡང་ང་བཅས་ར་རྒྱལ་ཡོངས་ཚོགས་སྡེའི་ཁ་ཐུག་ལས་འབད་རུང་འདྲ་བཙག་འཐུ་ལས་གྲུབ་མི་ཚུ་གིས་ཉུང་ཤོས་ར་ལོ་གཅིག་ནང་ལུ་ཚར་གཉིས་དེ་རེ་ཏེ་བྱོན་དགོ་པའི་གི་ཏེ་སྒྲིག་གཞི་ཡོད་དོ་བཟུམ་སྦེ་ཏེ་ང་ར་དེ་སྦེ་ཅིག་ད་ནཱ་གིས་ད་ལྟ་མ་ཤེས་དེ་སྦེ་གསུངས་ནི་འོང་། ང་ར་གནམ་མེད་ས་མེད་ཧིང་སངས་ས་ཅིག་ཏེ་མི་ཤེས་ལགས། དེ་འབདཝ་ད་ལོ་རྒྱུས་ལུ་གོ་དོ་བཟུམ་འབད་བ་ཅིན་མང་ཤོས་ཚར་གཉིས་ཉུང་ཤོས་ཚར་གཉིས་འགྱོ་དགོ་པའི་ལོ་རྒྱུས་རེ་གོ་བས། དེ་གི་འོས་འབབ་ཅིག་ག་དེ་སྦེ་མཇལ་ཡི་ག་ལགས། ད་གཡུས་ཁ་ལས་བཙག་འཐུ་གི་ང་བཅས་ར་ས་གནས་ནང་ལས་མི་སེར་ཚུ་གིས་བཙག་འཐུ་གིས་གྲུབ་བཏང་བཏང་མི་གི་འཐུས་མི་ཅིག་སྦེ་ས་གནས་ནང་ཕར་འོང་ནི་མེད་པའི་སྒང་ལས་ཧེ་མ་ང་བཅས་ཀྱིས་ཏེ་ད་བཙག་འཐུ་གི་ལས་རིམ་ནང་ཕར་འགྱོ་བའི་སྐབས་སུ་ལུ་རེ་རེ་གཉིས་གཉིས་ཀྱིས་ཤེས་ནི་འདུག་ལགས། ང་བཅས་འཐུས་མི་འདི་བཙག་འཐུ་གྲུབ་བཏང་ཞིནམ་ལས་ཞལ་ར་མིག་མ་མཐོང་ཟེར་བའི་གི་ལོ་རྒྱུས་ཤེས་མི་འདུག། ད་ཨ་ནི་བཟུམ་གྱི་ལོ་རྒྱུས་འདྲཝ་མ་འདྲཝ་ཐོན་ནི་གི་ཉེན་ཁ་ཡང་འདུག་པ། ཏེ་དེ་ཅིག་ག་དེ་སྦེ་ར་ད་འོས་འབབ་ཅིག་ཐོན་ཡི་ག་ལགས། ད་ང་གིས་ད་ཅི་ཞུ་དོ་བཟུམ་ཨིན་ལགས། ད་མི་སེར་དང་གཅིག་ཁར་སྡོད་དེ་གིས་སྦེ་དཔུང་འཛོམས་འབད་དེ་གིས་སྦེ་འཛོམས་འདུ་འདི་ཚུ་རྐྱབ་ནི་གི་གོ་སྐབས་ཅིག་མ་ཐོབ་མ་གཞི་དོ་ཚུན་བར་ན་ནད་ཡམས་ག་དེ་སྦེ་ཐོན་ཏེ་འབད་རུང་ར་ཏེ་ད་ས་གོ་ནང་མ་ལྷོད་ཟེར་བ་ཅིན་འདི་བདེན་འཛིན་རི་ར་མི་རི་ཟེར་ཞུ་ནི་ལགས། ད་ང་ར་གིས་ཤེས་པས་ལགས། ད་རྒྱལ་ཡོངས་ཚོགས་སྡེ་ནང་བཟུམ་ཅིག་འབད་བ་ཅིན་འཐུས་མི་ག་ར་གིས་ཏེ་ཉུང་མཐའ་ཚར་གཉིས་ཀྱིས་མ་ལྷོད་ག་ཟེར་བ་ཅིན་ཏེ་རུང་ག་ར་གིས་ལྷོད་ར་ལྷོད་ཅི་ཟེར་ཞུ་ནི་ལགས། ད་ང་གིས་ཞུ་མི་འདི་འཛོམས་འདུ་སྦེ་བཀུག་མ་ཚུགས་མི་འདི་ར་ག་ཅི་སྨོ་ཟེར་བ་ཅིན་ནད་ཡམས་ཀྱི་སྒྲིག་གཞི་དང་འཁྲིལ་ཏེ་གིས་སྦེ་མི་འཛོམས་ནི་མེད་ཟེར་ག་ལས་ཨ་ནི་འཛོམས་མ་ཚུགསཔ་མ་གཏོགས་ཏེ་དེ་ལས་གཞན་མི་གི་ཐད་ཁར་ཡོདཔ་འདྲཝ་ཅིག་འབད་བ་ཅིན་ས་གནས་གཞུང་གི་འགོ་ཁྲིདཔ་འདི་ཚུ་དང་གཅིག་ཁར་འབད་རུང་འདྲ་ས་གོ་ཚུ་ནང་གཡུས་སྒོ་ཚུ་ནང་མར་གོང་འཕེལ་གྱི་འཆར་གཞི་འདི་ཚུ་ལས་སྣ་འདི་ཚུ་ག་དེ་སྦེ་མཛད་དེ་ག་ལྟ་སྐོར་འདི་ཚུ་འདི་བྱོན་བྱོན་ས་ར་དེ་སྦེ་ར་ཡོད་ཟེར་ཞུ་ནི་ལགས། ད་སྒྲིག་གཞི་དང་འཁྲིལཝ་ད་ཟེརཝ་ད་ལུ་ཏེ་ང་བཅས་རྒྱལ་ཡོངས་ཚོགས་འདུ་ལུ་བཟུམ་ཅིག་འབད་བ་ཅིན་རྒྱལ་ཡོངས་ཚོགས་འདུ་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཉུང་མཐའ་ར་རང་སོ་སོ་གི་འདེམས་ཁོངས་ནང་ལུ་ཚར་གཉིས་གཉིས་ལོ་གཅིག་ནང་ལུ་ཚར་གཉིས་གཉིས་དེ་སྦེ་ལྷོད་དགོཔ་སྦེ་ཡོད་ཟེར་ཞུ་ནི་ལགས། རྒྱལ་ཡོངས་ཚོགས་སྡེ་གི་ཁ་ཐུག་ལུ་ཨིནམ་འདྲཝ་ཅིག་འབད་བ་ཅིན་ཚར་གཉིས་འགྱོ་ནི་གི་རྩ་འདི་ཨ་རྟག་ར་འགན་འདི་གིས་སྦེ་ར་འཐུས་མི་ཚུ་གི་ཁ་ཐུག་ལས་འབད་རུང་དེ་སྦེ་ར་བྱོན་དོ་ཟེར་ཞུ་ནི་ལགས། ཏེ་ད་ཚོགས་འདུ་གི་འདེམས་ཁོངས་བཟུམ་སྦེ་ཚོགས་སྡེ་གི་འདེམས་ཁོངས་འདི་དེ་སྦེ་འགྱོ་མི་བཏུབ་ཟེར་ཞུ་ནི་ལགས། ཚོགས་སྡེ་གི་བཟུམ་ཅིག་འབད་བ་ཅིན་རྫོང་ཁག་ཧྲིལ་བུ་འབད་ཞིནམ་ལས་ཏེ་རྫོང་ཁག་ལ་ལུ་གནམ་མེད་ས་མེད་སྦོམ་སྦེ་དཔེར་ན་ཕར་དབང་འདུས་རྫོང་ཁག་བཟུམ་ཅིག་འབད་རུང་འདྲ་བསམ་རྩེ་རྫོང་ཁག་བཟུམ་ཅིག་འབད་རུང་བཀྲ་ཤིས་སྒང་རྫོང་ཁག་བཟུམ་ཅིག་འབད་བ་ཅིན་ཏེ་རྒེད་འོག་15 16་ཨ་ནི་སྦེ་ཡོད་འབདཝ་ད་ཏེ་ལོ་གཅིག་ནང་ལུ་ཚར་གཉིས་གཉིས་ཡུན་རེ་རེ་བཞིན་དུ་བཤལ་དགོ་ཟེར་བ་ཅིན་འདི་བཤལ་མི་ཚར་ཟེར་ཞུ་ནི་ལགས། དེ་འབདཝ་ད་རུང་འཐུས་མི་ཚུ་གི་ཁ་ཐུག་ལས་ཏེ་ཕྱེད་ཀ་ཅིག་ ལོ་ཕྱེད་དེ་ཅིག་རྒེད་འོག་ལྔ་དྲུག་ཅིག་བཤལ། དེ་ལས་ལོག་དོ་རུང་རྒེད་འོག་ཧང་ཇུ་ཡོད་མི་འདི་ལོ་ཕྱེད་ཀྱི་ཤུལ་མ་བཤལ་སྦེ་ར་དེ་སྦེ་ར་འཛུལ་དོ་ཟེར་ཞུ་ནི་ལགས། ད་ཨ་ནི་འཛོམས་ནི་གི་ཐད་ཁར་ལྷོདཔ་ད་འབདན་ཏེ་ད་ནད་ཡམས་ཐོན་མི་གི་སྐབས་ལུ་ད་ཨ་ནི་འཛོམས་ནི་གི་ཐབས་ལམ་འདི་ཚུ་སྦེ་འགྲིག་མ་ཚུགསཔ་འོང་མནོ་བཏངམ་མས་ཟེར་ཞུ་ནི་ལགས། ལགས། ད་མ་པ་ད་བདེན་རྫུན་འདི་ང་བཅས་ཞུ་ནི་མེད། དེ་འབདཝ་ད་ང་བཅས་ཀྱིས་ཏེ་མི་སེར་ཏེ་རེ་རེ་གཉིས་དང་གཅིག་ཁར་ལུ་འབྲེལ་བ་རེ་འཐབ་ལོ་རྒྱུས་རེ་ཉན་འབདཝ་ད་ལུ་ད་ང་བཅས་ར་རྒྱལ་ཡོངས་ཚོགས་སྡེ་འབད་རུང་འདྲ་རྒྱལ་ཡོངས་ཚོགས་འདུ་འབད་རུང་འདྲ་ཏེ་ད་འཐུས་མི་འདི་ཚུ་གི་ཁ་ཐུག་ལས་ཏེ་ད་ཧེ་མ་འགོ་ཐོག་བཙག་འཐུ་གྲུབ་པའི་གི་ནམ་དུས་ལོ་གཅིག་གཉིས་ཅིག་འདི་ཏེ་ཆ་ལམ་འདི་གི་ཐག་ཡངས་སུ་ཅིག་སྦེ་ར་ས་གོ་ནང་ཕར་འགྱོ་ནི་འདུག་ཟེར། ཏེ་མི་སེར་གཅིག་ཁར་ལུ་འབྲེལ་བ་ལེགས་ཤོམ་ར་བཞགཔ་མས་ཟེར། དེ་འབདཝ་ད་ལུ་ཏེ་ཅིག་མཇུག་དུས་གནས་ཡུན་འདི་ཚང་རན་མི་གི་དུང་ཁ་ལྷོད་པའི་སྒང་ལས་ཏེ་ལ་ལུ་ལོག་སྟེ་འབད་རུང་ཏེ་ད་བཙག་འཐུ་ནང་ལུ་བཅའ་མར་མ་གཏོགས་མི་ཏེ་ལ་ལུ་ཅིག་རྒྱལ་ཡོངས་ཚོགས་སྡེ་འབད་རུང་ཡང་ཏེ་ད་སྲིད་ཚོགས་དང་འབྲེལ་བའི་གི་ཚོགས་རྒྱན་བཙག་འཐུ་ནང་ཕར་བཅའ་མར་གཏོགས་པའི་སྒང་ལས་འདི་ད་ཨ་ཙི་ཙི་ཡ་མེད་ཐལ་སུ་ཅིག་ཟེར། ད་ཕལ་སྐད་ནང་སྦེ་ཞུ་དགོ་པས་སྨོ་ཤིག་ལགས། ཡ་མེད་ཐལ་སུ་ཅིག་ཏེ་སྣང་མེད་བཅུག་སུ་ཅིག་སྦེ་ལུསཔ་མས་ཟེར་བའི་གི་ཏེ་ལོ་རྒྱུས་རེ་ཤེས་མི་འདུག། ད་དེ་ཅིག་ནཱ་གི་ཁ་ཐུག་ལས་འབད་བ་ཅིན་ག་དེ་སྦེ་ཟེར་ནི་ཡོད་གོ་ལགས། དེ་ཚུ་འདི་ད་སྤྱིར་བཏང་ག་ར་གཅིག་སྦེ་འདི་འགྱོ་མི་བཏུབ་འོང་མནོ་བཏངམ་མས་ཟེར་ཞུ་ནི་ལགས། ད་རེ་རེ་གཉིས་གཉིས་མི་ཐོན་ག་ཟེར་བ་ཅིན་ད་རུང་ཞུ་ར་མི་ཤེས་ལགས། ད་རུང་མི་སེར་ཚུ་གི་ཁ་ཐུག་ལས་འབད་རུང་དེ་སྦེ་ར་གཟིགས་དོ་འོང་ཟེར་ཞུ་ནི་ལགས། ཏེ་ད་མང་ཆེ་བ་ཅིག་གིས་འདི་དེ་སྦེ་གཟིགས་པའི་ལོ་རྒྱུས་མ་གོ་ཟེར་ཞུ་ནི་ལགས། སེམས་ཁ་ལུ་ཚ་གྱང་ཅིག་འབག་སྟེ་གི་སྦེ་ར་དེ་སྦེ་ཏེ་འབག་དགོཔ་འདི་གལ་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་བཙག་འཐུ་ལས་གྲུབ་མི་ཚུ་འབད་དེ་འབད་ཟེར་ཞུ་ར་བཙག་འཐུ་གྲུབ་སྟེ་གི་སྦེ་ལོ་ལྔ་གི་དོན་ལུ་བཙག་འཐུ་གྲུབ་སྟེ་གི་སྦེ་དེ་སྦེ་བཏང་མི་ཟེར་ཞུ་ནི་ལགས། ཏེ་ད་ལོ་བཙག་འཐུ་གྲུབ་ཅིན་འགོ་བཙུགས་ཅིན་གནམ་མེད་ས་མེད་ས་ས་དེ་དེ་སྦེ་འབད་བར་ན་གུ་ལས་ཡ་མེད་ཚམ་ཅིག་སྦེ་བཙོངམ་མས་ཟེར་བ་ཅིན་འདི་ཏེ་ཨ་ཙི་ཅིག་ལཱ་གི་ནང་ལུ་འབད་རུང་ཐ་དམ་ཚིག་ལས་རྒྱུ་འབྲས་མེདཔ་བཟུམ་ཅིག་གི་གནས་སྟངས་ལུ་དེ་སྦེ་ར་ཆགསཔ་མས་ཟེར་ཞུ་ནི་ལགས། དེ་གི་ཐད་ཁར་ལྷོདཔ་ད་ཏེ་ད་འགན་ཁུར་ཅིག་སྤྱི་ཚོགས་ཀྱི་འཐུས་མི་གི་འགན་ཁུར་ག་ཅི་ཨིན་ན་རྫོང་ཁག་འབད་རུང་འདྲ་འདེམས་ཁོངས་འབད་རུང་འདྲ་དེ་ནང་གི་འཐུས་མི་འདི་ག་ཨིན་ན་འགན་ཁུར་འདི་ཕྱི་བུ་འབག་དགོཔ་འདི་གནམ་མེད་ས་མེད་གལ་ཆེཝ་སྦེ་ར་མཇལཝ་མས་ཟེར་ཞུ་ནི་ལགས། ཏེ་ད་རེ་རེ་གཉིས་གཉིས་ཀྱིས་འདི་དེ་སྦེ་གཟིགས་དོ་འོང་། ཨིན་དེ་འབད་ཟེར་ཞུ་ར་དེ་ཚུ་ཡང་ཏེ་ད་ལོ་ལྔ་གི་བར་ན་ལུ་ཏེ་ཐུགས་ཐག་བཅད་ནི་འདི་རུང་མི་སེར་གྱི་ཕྱག་ལུ་ཡོད་པ་ལས་བརྟེན་ཏེ་གི་མི་སེར་ཚུ་གིས་འབད་རུང་ཏེ་དེ་ཚུ་ལེགས་ཤོམ་སྦེ་ར་ཐུགས་ཁར་བསྣམས་ཏེ་གི་སྦེ་ཏེ་དེ་སྦེ་ར་གཟིགས་འོང་མནོ་བཏངམ་མས་ཟེར་ཞུ་ནི་ལགས། ལགས། ད་མ་པ་ང་བཅས་དུས་ཚོད་ཚང་སོ་ཞུ། ད་ཨ་ནི་འབདཝ་ད་ད་ཅི་འདི་ད་ཤུལ་མ་གི་ད་ཚོགས་ཐེངས་29པའི་གི་དོན་ལུ་ནཱ་གིས་གསུངས་ཏེ་ད་ཚོགས་ཆུང་འདི་ཚུ་བཟོ་ཞིནམ་ལས་གྲ་སྒྲིག་འདི་ཚུ་མཛད་དེ་ད་ཐབས་ལམ་འདི་ཚུ་བརྩམས་ཏེ་ར་འབད་དོ། ད་ཨ་ནི་འབདཝ་ད་ལུ་གནད་དོན་ཁག་ཆེ་ཏོག་ཏོ་ག་བཟུམ་ར་ཡོད་གོ་ལགས། ད་ནམ་ར་འབད་རུང་ང་བཅས་ཀྱིས་མཇལཝ་འདྲཝ་ཅིག་འབད་བ་ཅིན་ཏེ་ད་ས་གཏེར་དང་རྡོ་གཏེར་དང་འབྲེལ་བའི་གི་ལོ་རྒྱུས་འདི་ཏེ་ལོ་ལྟར་བཞིན་དུ་གི་ཏེ་གསོལ་མཆོད་བཟུམ་སྦེ་ཞིནམ་ལས་ལོ་ལྟར་བཞིན་གྱི་ཚོགས་ཁང་ནང་ལུ་དེ་ར་ཐོན་ཏེ་ཡོད། དེ་འབདཝ་ད་ལུ་གྲུབ་འབྲས་ཅིག་གསལ་རི་རི་མཇལ་ས་ར་དེ་སྦེ་མ་གྲུབ་འབྲས་གསལ་རི་རི་ཅིག་སྦེ་ཐོན་ས་ཏེ་ང་བཅས་ཀྱིས་ཏེ་མཇལ་ར་མི་ཚུགས་པས། ད་ཨ་ནི་བཟུམ་སྦེ་ད་ལོ་ལྟར་བཞིན་དུ་གི་གྲོས་ཆོད་འདི་ཅོག་ར་འཐདཔ་ར་བཙུགས་ཏེ་སྦེ་ར་ཡོད་པས་ན་ད་རེས་ཀྱི་ནང་མ་འདྲཝ་ཅིག་སྦེ་ཡོད་ག་ཅིག་ལགས། ད་མ་འདྲཝ་ཅིག་སྦེ་ཟེརཝ་ད་ལུ་ཏེ་ད་ད་ཅི་ང་ཞུ་དོ་བཟུམ་སྦེ་ང་བཅས་ར་གནད་དོན་ཚུ་ཐུགས་ཐག་བཅད་ནི་གི་ཐད་ཁར་ལྷོདཔ་ད་འདྲཝ་ཅིག་འབད་བ་ཅིན་གཞུང་ལས་བྱུང་མི་གི་དཔྱད་ཡིག་འདི་ཚུ་རྒྱལ་ཡོངས་ཚོགས་འདུ་ནང་ལུ་གསུང་གྲོས་གནང་སྟེ་གི་སྦེ་ཡར་ལས་བྱུང་མི་གི་ཅིག། ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་ནང་བཟུམ་ཅིག་འབད་རུང་ཅིག་འདི་མི་སེར་ལས་བསྡུ་ལེན་འབད་དེ་གི་སྦེ་ར་གནད་དོན་འདི་ཚུ་དེ་སྦེ་ར་བསྡུ་ལེན་འབད་དོ་ཟེར་ཞུ་ནི་ལགས། བསྡུ་ལེན་འབདཝ་ད་ལུ་ཨ་ནི་བཙག་འཐུ་ལས་གྲུབ་པའི་འཐུས་མི་འདི་ཚུ་རང་རང་སོ་སོ་གི་འདེམས་ཁོངས་དང་རྫོང་ཁག་ནང་ལུ་མར་བྱོན་འབདཝ་ད་བསྡུ་ལེན་དེ་སྦེ་ར་མཛད་དོ་ཟེར་ཞུ་ནི་ལགས། དེ་ལས་གནད་དོན་ཅིག་འདི་ང་བཅས་རྒྱལ་ཡོངས་ཚོགས་སྡེ་ནང་ལུ་ད་ལྟོ་གི་གནས་ཡུན་ནང་བཟུམ་ཅིག་འབད་བ་ཅིན་གཞི་ག་ཅི་གུ་བཞག་དོ་ཟེར་བ་ཅིན་ང་བཅས་གནམ་ལོ་2018ལུ་བཙག་འཐུ་གྲུབ་པའི་གི་ཤུལ་ལུ་འཐུས་མི་འདི་ཚུ་ག་ར་གཅིག་ཁར་སྡོད་དེ་གི་སྦེ་ནཱ་ལོ་ལྔ་གི་འཆར་གཞི་བརྩམས་ཏེ་གི་སྦེ་དེ་སྦེ་མཛད་མཛདཔ་ཡོད་ཟེར་ཞུ་ནི་ལགས། ཏེ་གནད་དོན་འདི་ཚུ་ཨ་ནི་གུ་གཞི་བཞག་སྟེ་གི་སྦེ་ར་མཛད་དོ་ཟེར་ཞུ་ནི་ལགས། ད་ཅིག་འདི་ད་ལྟོ་ནཱ་ལས་ཕྱི་མི་གི་ཆ་ར་གི་དྲི་བ་གི་ནང་ལུ་ཚུད་པ་ལས་བརྟེན་ཏེ་གི་སྦེ་ས་གཏེར་གྱི་ལོ་རྒྱུས་ཐོནམ་མས་པ་ལགས། ས་གཏེར་གྱི་ལོ་རྒྱུས་ཐོནམ་འདྲཝ་ཅིག་འབད་བ་ཅིན་དཔྱད་ཡིག་གི་ཐད་ཁར་ལྷོདཔ་ད་འདི་གསུང་གྲོས་ཚོགས་ཁང་གཉིས་བར་ན་ལུ་ཞལ་འཆམ་བྱུང་མ་ཚུགས་པ་ལུ་འདི་གི་སྦེ་ཕར་ཕུད་ཡར་སོ་ཡི་ཟེར་ཞུ་ནི་ལགས། ད་ཨ་ནི་གཞུང་གིས་ནམ་བཙུགས་ག་ཞུ་ནི་རྩ་དང་སྤུ་ལས་མེད་ཟེར་ཞུ་ནི་ལགས། ཏེ་ཨིན་དེ་འབད་ཟེར་ཞུ་ར་ད་ལྟོ་ཚུན་ཚོད་བར་ན་ལུ་ང་བཅས་ར་གི་གནས་ཚུལ་ཚུ་ནང་ལས་མར་ཧ་གོ་སྟེ་གི་སྦེ་གོཝ་འདྲཝ་ཅིག་འབད་བ་ཅིན་བཅའ་ཡིག་དང་སྒྲིག་གཞི་ད་ཨ་ནི་ཏེ་ལྷན་ཁག་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཆ་འཇོག་གྲུབ་མི་འདི་ཏེ་ལ་ཐེ་སྦེ་མཇལ་བལྟཝ་ད་ལུ་ད་ལྟོ་ཚུན་ཚོད་བར་ན་རྒྱལ་ཡོངས་ཚོགས་སྡེ་གི་དམིགས་དོན་ག་ཅི་བསྐྱེད་དོ་ག་དམིགས་ཡུལ་ག་ཅི་བསྐྱེད་དོ་ག་ཚོགས་ཁང་གཉིས་ཀྱི་བར་ན་ལུ་འཐུས་མི་ཚུ་གི་བར་ན་ལུ་ཞལ་འཆམ་བྱུང་མ་ཚུགས་ཏེ་འབད་ཟེར་ཞུ་ར་རྒྱལ་ཡོངས་ཚོགས་སྡེ་གི་དམིགས་ཡུལ་བསྐྱེད་དོ་བཟུམ་སྦེ་ར་ཏེ་བཅའ་ཡིག་དང་སྒྲིག་གཞི་འདི་དེ་སྦེ་བྱུང་བྱུངམ་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། གལ་སྲིད་ག་དེམ་ཅིག་སྦེ་དེ་དང་འཁྲིལ་ཏེ་གི་སྦེ་ཏེ་གླིང་འགྱུར་སྦེ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཏེ་ད་ལོ་ལྟར་གྱི་གསོལ་མཆོད་བཟུམ་སྦེ་གནང་དགོ་དེ་འབད་ཟེར་ཞུ་རུང་གནང་དགོཔ་འདི་གལ་ཆེ་ར་ཆེ་ཟེར་ཞུ་ནི་ལགས། ད་ལྟོ་གི་གནས་སྟངས་འབད་བ་ཅིན་དེ་སྦེ་མཇལ་ཡི་ཟེར་ཞུ་ནི་ལགས། དེ་དང་ཅོག་ར་གཅིག་སྦེ་ད་ང་བཅས་ནཱ་ལས་ཕར་ད་སྤྱི་ཚོགས་ནང་ལུ་གསུང་གྲོས་གནང་དགོ་པའི་ཐད་ཁར་ལྷོདཔ་ད་ཏེ་ད་གཞུང་གི་ཁ་ཐུག་ལས་བྱུང་བྱུངམ་རྒྱལ་ཡོངས་ཚོགས་འདུ་ནང་ལས་གསུང་གྲོས་གནང་ཚར་མི་གི་ཏེ་ང་བཅས་ར་འབྲུག་གི་སྐྱེ་ལྡན་རིགས་སྣ་གི་དཔྱད་ཡིག་ཅིག་འདུག་ཟེར་ཞུ་ནི་ལགས། དེ་ལཱ་གི་བགོ་བཀྲམ་འབད་དེ་གི་སྦེ་ཡོད། ཏེ་རྒྱལ་གཞུང་འབྲུག་གི་དགའ་བདེ་གི་དཔྱད་ཡིག་འཕྲི་སྣོན་ཅིག་འདུག། དེ་ལཱ་གི་བགོ་བཀྲམ་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། དེ་ལས་རྒྱལ་སྤྱི་གི་ང་བཅས་གན་རྒྱ་ཏེ་ཉིན་གྲོས་ཀྱི་མཐུན་སྒྲིལ་ཟེར་ཞུ་མས་ལགས། ད་ཨ་ནི་གི་གཞི་བཙུགས་ཀྱི་ཏེ་དེ་ལས་གན་རྒྱ་ཅིག་འདུག། ཏེ་དེ་ལཱ་གི་བགོ་བཀྲམ་དེ་སྦེ་ཕུལ་ཏེ་གི་སྦེ་དེ་བཟུམ་སྦེ་ར་སྤྱི་ཚོགས་ལྷན་ཚོགས་ནང་ལུ་གསུང་གྲོས་གནང་དགོ་པའི་གི་ཐད་ཁར་ཡོདཔ་ད་ང་བཅས་ར་ངན་ལྷད་ཀྱི་གདོང་ལེན་ལུ་འཛམ་གླིང་སྤྱི་ཚོགས་ཀྱི་ཏེ་མཐུན་སྒྲིལ་ཅིག་འདུག་ཟེར་ཞུ་ནི་ལགས། ཨ་ནི་ཚོགས་ཁང་གཉིས་ཀྱི་བར་ན་ལུ་ཞལ་འཆམ་བྱུང་མ་ཚུགས་པ་ལས་བརྟེན་ཏེ་གི་སྦེ་ད་ཨ་ནི་སྤྱི་ཚོགས་ལྷན་ཚོགས་ནང་ལུ་གསུང་གྲོས་གནང་ནི་གི་ཡོད། དེ་བཟུམ་སྦེ་ར་གཞུང་མི་ལྷན་ཚོགས་ཀྱི་ཁ་ཐུག་ལས་ཨ་ནི་གི་དཔྱད་ཡིག་དེ་མཐུན་སྣོན་འདི་ཞལ་འཆམ་བྱུང་མ་ཚུགས་མི་འདི་ཚུ་ཡང་ང་བཅས་ཚོགས་ཁང་གཉིས་ཀྱི་བར་ན་ལུ་སྤྱི་ཚོགས་ལྷན་ཚོགས་ཀྱི་འཐུས་མི་འདི་ཚུ་ཡང་ག་ར་བཏོན་ཏེ་གི་སྦེ་ཏེ་གསུང་གྲོས་འདི་ཚུ་ཡང་གནང་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ད་དང་ལེན་ཞིབ་བསྟར་སྙན་ཞུ་དེ་སྦེ་གི་ཚོགས་ཐེངས་ནང་ལུ་གསུང་གྲོས་ག་ཅི་གནང་ཡི་ག་དེ་ཚུ་ཡང་གསུང་གྲོས་གནང་ནི་གི་ལས་རིམ་འདི་ཚུ་ག་ར་བཟོ་སྟེ་གི་སྦེ་དེ་ལས་ལྷག་པར་དུ་ཏེ་ང་ད་ཅི་ཞུ་དོ་བཟུམ་སྦེ་ད་འཐུས་མི་ཚུ་གི་ཁ་ཐུག་ལས་རང་རང་སོ་སོ་གི་ཏེ་རྫོང་ཁག་ཚུ་ནང་མར་ལྟ་སྐོར་ནང་བྱོན་འབདཝ་ད་ཁོང་རའི་ཁ་ཐུག་ལས་སྤྱི་ཚོགས་ནང་ལུ་གསུང་གྲོས་གནང་དགོ་པའི་གི་གནད་དོན་རེ་བྱུངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནངས་པ་གནངས་ཚེ་གི་ལྷན་བཞུགས་ནང་ལུ་ཐུགས་ཐག་བཅད་འོང་ཟེར་ཞུ་ནི་ལགས། ཏེ་ང་བཅས་མི་སེར་ཚུ་ལས་བསམ་འཆར་འདི་ཚུ་བསྡུ་ལེན་འབད་བའི་སྐབས་སུ་ལུ་སྤྱི་ཚོགས་ནང་ལུ་ར་དགོངསམ་མ་ཁྲེལ་གསུང་གྲོས་གནང་དགོ་པའི་གནད་དོན་ཨིན་ན་མེན་ན་ཚུ་ག་ར་ང་བཅས་ཀྱིས་ཏེ་ཕྱི་གསལ་ནང་གསལ་རྐྱབ་སྟེ་གི་སྦེ་མཛད་པའི་གི་ཐབས་ལམ་ཡོད་ཟེར་ཞུ་ནི་ལགས། ད་ཨ་ནི་གལ་སྲིད་ག་ཅི་སྦེ་གནད་དོན་བྱུངམ་འདྲཝ་ཅིག་འབད་བ་ཅིན་དེ་ཚུ་གསུང་གྲོས་གནང་འོང་ཟེར་ཞུ་ནི་ལགས། ལགས། མི་རྗེ་ད་ང་རའི་ཁ་ཐུག་ལས་དམིགས་བསལ་གྱི་དྲི་བ་ག་ནི་ཡང་མི་ཞུ། ད་ང་བཅས་དུས་ཡུན་ཚང་སོང་ནུག། ག་ར་འབད་རུང་ང་བཅས་ཀྱིས་ཡུདཔ་ཅིག་མཇུག་བསྡུ་རུངམ་ད་ལུ་སྐར་མ་གཅིག་གཉིས་ཅིག་ཏེ་ད་དྲི་བ་དང་ལན་འབད་ར་འབདཝ་ད་ལུ་དྲི་བ་གུ་གཞི་བཞག་སྟེ་ར་ལན་གསུང་དགོ་པས། འབདཝ་ད་ལུ་ནཱ་བུ་གི་ཐུགས་ཁར་ལུ་གནམ་མེད་ད་ནཱ་བུ་ཐུགས་ཁར་ཆགས་མི་ལ་ལུ་ཅིག་ཏེ་གསུང་ནི་གི་གོ་སྐབས་ཕུལ་མི་ཚུགས་པས། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་མཇུག་བསྡུཝ་ད་ལུ་སྐར་མ་གཅིག་གཉིས་དེ་ཅིག་གོ་སྐབས་ཕུལ་དོ་བ་ལགས། ད་ཨ་ནི་འབདཝ་ད་ལུ་ཁྱོད་རའི་ཁ་ཐུག་ལས་ག་ཅི་ར་གསུང་ནི་ཡོད་རུང་ལགས། ལགས། མ་པ་ད་ཚོགས་ཐེངས་ཀྱི་གནད་དོན་འདི་གུ་ཚུ་འདི་ང་ར་གིས་ཞུ་དགོཔ་ཅིག་རྩ་དང་སྤུ་ལས་མེད་ཟེར་ཞུ་ནི་ལགས། ད་ད་ཅི་ནཱ་ལུ་ག་ར་ལུ་ཚངམ་སྦེ་ར་བྱུང་བྱུངམ་བཟུམ་སྦེ་མཇལ་ཡི་ཟེར་ཞུ་ནི། ད་ཨིན་དེ་འབད་ཞུ་རུང་ང་ད་ཅི་གོང་ལས་ཞུ་དོ་བཟུམ་སྦེ་ར་ད་ང་བཅས་ར་ནད་ཡམས་ཀྱི་གདོང་ལེན་འདི་ད་ད་ལྟོ་གི་གནས་སྟངས་ལུ་བཟུམ་ཅིག་འབད་བ་ཅིན་ད་གདོང་ལེན་སོ་སོ་བཟུམ་ཅིག་སྦེ་དེ་སྦེ་འགྱོ་དེས་པ་འགྱོ་དེས་ཟེར་ཞུ་ནི་ལགས། ད་རང་རང་སོ་སོ་གི་འགན་ཁུར་འབག་དགོ་ཟེར་བའི་གི་གདོང་ལེན་གུ་འགྱོཝ་མས་པ་ལགས། འདས་པའི་གི་ལོ་གཉིས་ཀྱི་ནང་འཁོད་ལུ་ཏེ་ད་གནས་སྟངས་ལུ་གཞི་བཞགཔ་འདྲཝ་ཅིག་འབད་བ་ཅིན་ང་བཅས་ར་ཁྱིམ་ཚང་རྒྱལ་ཁབ་གཞན་ཁ་ལས་ཕར་ག་དེམ་ཅིག་ལྟ་སའི་གི་ས་གོ་འདུག་ཟེར་ཞུ་ནི་ལགས། སྨན་ཁབ་བཟུམ་ཅིག་མས། སྨན་ཁབ་ཐོན་སའི་གི་ས་གོ་བཟོ་སའི་གི་ས་གོ་ཚུ་ནང་ལུ་ཏི་རུ་སྤྲོད་དེ་གི་སྦེ་ཏེ་ནི་སྨན་ཁབ་རྐྱབ་དགོ་པའི་གནས་སྟངས། ཏེ་ཏི་རུ་སྤྲོད་དེ་འབད་རུང་སྨན་ཁབ་ཐེངས་གཉིས་པ་ལས་བརྒལ་མ་ཐོབ་པའི་གི་གནས་སྟངས། ང་བཅས་ར་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་རྒྱལ་ཁབ་ཆུང་སྟེ་འབད་ཞུ་རུང་མི་དབང་མངའ་བདག་རིན་པོ་ཆེ་དབུ་ཁྲིད་བཟང་པོ་གི་འོག་ལུ་སྨན་ཁབ་ལན་ཐེངས་གསུམ་ཚུ་རེ་ག་ར་ལུ་དེ་སྦེ་མ་བཏུབ་བཏུབ་སྦེ་ཐོབ། ད་ནད་ཡམས་ཀྱི་ཨིནམ་འདྲཝ་ཅིག་འབད་རུང་ད་ལྟོ་ཐོན་མི་གི་ནད་ཡམས་འདི་ལས་བརྟེན་ཏེ་གི་སྦེ་ད་ཨེམ་ཅིག་གནམ་མེད་ས་མེད་ཤུགས་མིན་ནུག། ཏེ་ཚ་ཁྲིམས་བཟུམ་ཅིག་ལས་བརྒལ་མིན་ནུག། རྐུནམ་རེ་ཨ་ཙི་རེ་ཡར་སྦེ་སྡོད་མི་ཟེར་མི་ཚུ་ཅིག་འདི་ད་ཨ་ནི་སྨན་ཁབ་འདི་ཚུ་མ་བཏུབ་བཏུབ་སྦེ་ཐོབ་ནི་འདི་གིས་མེན་ན་ཟེར་བའི་གི་ཏེ་ཨ་ནི་ང་རའི་ཁ་ཐུག་ལས་ད་ཨ་ནི་ང་བཅས་ར་ག་ར་གིས་ཏེ་འདས་པའི་གི་ལོ་གཉིས་ཀྱི་ནང་འཁོད་ལུ་ཨ་ནི་གྲུབ་འབྲས་སྟོན་ཚུགས་མི་འདི་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གཅིག་མཐུན་སྦེ་མནོ་བསམ་བཏང་སྟེ་གི་སྦེ་ཏེ་ག་ར་གིས་ཐུགས་རྗེ་ལེགས་ཤོམ་སྦེ་གནང་སྟེ་གི་སྦེ་མཛད་མི་འདི་གི་ཐབས་ལམ་ཨིནམ་ལས་བརྟེན་ཏེ་གི་སྦེ་གྲུབ་འབྲས་ཨེམ་ཅིག་ཐོན་ཚུགས་མས་ཟེར་ཞུ་ནི་ལགས། ད་ནཱ་ལས་ཕར་ད་ང་བཅས་ར་ཏེ་དཔལ་འབྱོར་གྱི་གནས་སྟངས་བཟུམ་ཅིག་འབད་རུང་ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་ཚུ་འབད་རུང་གནམ་མེད་ས་མེད་འདས་པའི་གི་ནད་ཡམས་འདི་ལས་བརྟེན་ཏེ་གི་སྦེ་སྟབས་བདེཝ་མ་བདེཝ་སྦོམ་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་འབད་རུང་སྒེར་པ་འབད་རུང་འདྲ་གཞུང་གཡོག་འབད་རུང་འདྲ་སྤྱི་ཚོགས་ཀྱི་འཐུས་མི་འབད་རུང་འདྲ་ཕྱག་ལཱ་གནང་མི་ཚུ་ག་ར་ཏེ་ང་བཅས་ར་སྤྱི་རུབ་སྦེ་ད་ཨ་ནི་གདོང་ཁར་ཐོན་ནི་གི་དུས་ཚོད་ཅིག་རན་མི་ད་ཨ་ནི་གུ་རྩ་འགེངས་གེ་ཟེར་ད་ཨ་ནི་ཅིག་གོ་སྐབས་ཅིག་ལེན་ཏེ་གི་ཞུ་གེ་ཟེར་ཞུ་ནི་ལགས། ལགས། མི་རྗེ་ཁྲི་འཛིན་གནམ་མེད་ས་མེད་བཀའ་དྲིན་ཆེ། ད་རེས་ནཱ་བྱོན་ཞིནམ་ལས་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཏེ་ད་ཅི་གོང་ལས་ངོ་སྤྲོད་ནང་ཞུ་དོ་བཟུམ་འབད་ཞིནམ་ལས་ཏེ་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་དང་དེ་ལས་དེ་བཟུམ་འབད་ཞིནམ་ལས་ཆེ་ཆུང་གི་འཐུས་མི་ཚུ་ལུ་ཏེ་གོ་སྐབས་ཕུལ་མ་ཚུགས་པར་ཡུན་རིངམོ་ར་ཡར་སོ་ཡི་ལགས། ཏེ་ད་རེས་ནཱ་ལུ་གོ་སྐབས་ཕུལ་བའི་འབདཝ་ད་ལུ་ནཱ་གི་ཞལ་གྱིས་བཞེས་བྱོན། དེ་ལས་དེ་བཟུམ་སྦེ་རྒྱལ་ཡོངས་ཚོགས་སྡེ་གི་ཆེ་ཆུང་གི་འཐུས་མི་ཚུ་གིས་དུས་མཐུན་གྱི་སྙན་ཞུ་བཟུམ་འབད་ཞིནམ་ལས་ཏེ་ད་ག་ཅི་ར་མཛད་དེ་སྦེ་བཞུགས་དོ་ག་ཅི་དང་ག་དེ་སྦེ་ར་མཛད་དོ་ག་ཅི་གཞུང་ལས་ཏེ་སྙན་འབུལ་དང་གྲོས་འབུལ་འདི་ཚུ་ག་དེ་སྦེ་ར་ཕུལ་ག་ཏེ་དེ་ཅིག་གསན་ནི་གོ་སྐབས་ཕུལ་བའི་འབདཝ་ད་ནཱ་གི་ཁ་ཐུག་ལས་ཏེ་མ་བཏུབ་བཏུབ་ར་ཏེ་གསན་གནང་མི་འདི་གིས་མི་སེར་ཚུ་གིས་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་གྱིས་གཙོས་པའི་གི་ཆེ་ཆུང་གི་འཐུས་མི་ཚུ་ག་ཅི་ར་མཛད་དེ་སྦེ་བཞུགས་ཡི་ག་མནོ་བའི་གི་དོགས་པ་རེ་ཡོདཔ་འདྲཝ་ཅིག་འབད་བ་ཅིན་གསལ་བཏབ་འོང་མནོ་བའི་གི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ལགས།